ཏེ་འཐབ་ད་གཙོ་བོ་ར་ཨ་ནི་མི་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་སེར་ཞུ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་བགོ་སྐྱེན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་ལགས་ལགས། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བགོ་སྐྱེན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལྷོད་པའི་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་སྒྲིག་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་སྒྲིག་དགོ་ག་ཅིག་བཤད་པ་ཅིན་ནཱ་ལྷོད་པའི་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅོག་ར་འཐདཔ་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་འཛོལ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཚར་ཅིག་ཞུ་དགོ་པས། གཅིག་ལས་ལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་ལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་ལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཏེ་ཡིག་ཤོག་གི་མགུ་ཏོ་ཁར་ཡང་ཨ་ནི་བྲིས་འོང་མས་པ་ཏེ་ལགས། གསུངས་ཏེ། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལུ་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིང་པ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཨིན་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་གུ་གིན་གྱི་བྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་ཡོད་ག་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ད་ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ཨ་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་གུ་གིན་ཟེར་སླབ་ད་ང་བཅས་ད་ཅི་གུ་གིན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། གསུངས་ཏེ། ཏེ་མ་པ་རུང་ཆོས་སྐད་ནང་འབད་བ་ཅིན་མིང་འདི་གུ་གིན་རྐྱངམ་ཅིག་ཟེར་མེན། མ་གཞི་ནཱ་ང་བཅས་རྫོང་ཁ་ནང་མངམ་ལགས་གུ་གིན་ཟེར་མི་འདི། ཏེ་རུང་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་ཏིང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ཏེ་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གི་སྦེ་ཚུལ་མཐུན་སྦེ་བྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོནམ་མེན། མ་གཞི་ནཱ་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གི་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་གུ་གིན་འདི་བྲིས་ཚརཝ་ཅིན་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་ད་ནུག་པ་ལགས། ད་ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤེལ་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10གི་ཚད་གཞི་ནང་བཞག་དགོ་ཟེར་མས་པ་ལགས། ཉུང་བ་ཅིན་ཚེག་10། དེ་ལས་མཐོ་བ་ཅིན་ཚེག་13། ཚེག་ད་ཆོས་སྐད་ནང་འབད་བ་ཅིན་ཚེག་ང་བཅས་ནང་མ་ཚག་ཟེར་སླབ་མི་འདི་མངམ་སྟེ་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚག་ད་ལྟོ་ཡར་མ་པ་རྐྱབ་སྟེ་འདུག་པ་ཕར་ཕྱོགས་ཁ་ལུ། ཨ་ནི་ཚག་10དང་13གྱི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་ཨིན་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རུང་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ལགས། ས་སྟོང་ཐེམ་པ་གཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་གཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤེལ་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་གུ་གིན་འདི་བྲིས་ཚརཝ་ཅིན་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པ་ཨ་ནི་ཤེལ་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་ཨིན་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་གུ་གིན་འདི་བྲིས་ཚརཝ་ཅིན་ཤེལ་གཉིས་བརྗེ་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་སར་མ་བཞག་པས། བཞག་མི་དགོ་སར་བཞག་ནུག། དེ་ལས་བཞི་པ་འདི་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེམ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་ཐང་མཐའ་མ་གི་ཤེལ་འདི་གཉིས་རྐྱབ་དགོཔ་འབད་དོ་བ་ལགས། ཏེ་མ་པ་དེ་ཚུ་ཨ་ནི་ངོ་མ་ཟེར་མི་འདི་ནང་དང་པ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་གསལ་ཚུགས་པས་པ་སྨོ་ཤིག་ལགས། ཏེ་ཨ་ནི་ཤེལ་གཉིས་ཐོབ་པ་ལུ་ཤེལ་གཅིག་མ་རྐྱབ་པས་པ་ཨ་ནི་བཞི་པ་འདི་ནང་ལུ། ལགས། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པས། ད་སྦེ་ས་སྟོང་བཞག་ཐངས་འདི་འཛོལ་སོ་ནུག་སྨོ་ཤིག་ལགས། ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོ་ནུག་དགུ་རྒན་འདི་གིས་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོ་ནུག། བརྒྱད་པ་ནང་ཡང་ཤེས་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤེས་གཉིས་ས་སྟོང་བཞག་སྟེ་གིས་སྦེ་རྐྱབ་དགོཔ་ཨིན་པ་ལུ་ཤེས་ར་མ་རྐྱབ་པས་པ་ལགས་སྨོ་ཤིག་ལགས། ལགས། ཏེ་དགུ་པ་ནང་ཨིན་པ་ཅིན་ཚུར་དགུ་རྒན་འདི་ར་བྲི་མ་ཤེས་པས་པ་ལགས། ཏེ་ཨ་ནི་སྦེ་བྲིས་བྲིས་སྦེ་ང་གིས་ལེ་ཤ་ར་མཐོང་ཅི་ལགས། ནཱ་གིས་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་དོ་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་དགུ་རྒན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛོལ་ཏེ་འདུག་པ་ལགས། ལགས། ཏེ་དེ་ལས་10པ་ནང་ཡང་ད་ཨ་ནི་ཚུར་དགུ་རྒན་འདི་ར་བྲི་ཐངས་འདི་འཛོལ་ཡར་སོ་ནུག་པ་སྨོ་ཤིག་ལགས། ཏེ་ཡང་ད་ཚུར་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ད་ཨ་ནི་དགུ་རྒན་ལུ་བརྒྱད་འདི་གཉིས་ཡོད་པ་ལགས། ཚུར་དྲན་གསོ་ནང་ལུ་འདུག་པ་སྨོ་ཤིག་ལགས། ཨིན་པས། བརྒྱད་པ་འདི་འབད་བ་ཅིན་ཨ་ནི་གསུམ་སྦེ་བཏང་དགོ་པས་ལགས། ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། ལགས། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོམ་གྱི་ཁྱད་ཨིན་ཟེར་འོང་པ་ལགས། ལགས། ཨོམ་ནང་ལས་ཨ་ནི་རོ་སཾསྐྲྀཏ་ལེགས་སྦྱར་ནང་ཨོམ་ཨོམ་ཟེར་ཨོམ་རིམ་ཅིག་དང་ཐུང་ཀུ་ཅིག་འདུག་པ་ལགས། ཨ་ནི་ཨོམ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་ཨ་ནི་ད་ཆ་འདྲ་སུ་ཅིག་སྦེ་ཨ་ནི་ལས་མར་ང་བཅས་འབད་བ་ཅིན་ད་འབྲི་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་བྲི་ཐངས་དེ་སྦེ་འགྱོ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ཏེ་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རོ་ཨོམ་ཕྱེད་ཀ་སྦེ་བྲིས་བྲིསཔ་ཐོན་ཡོད་པ་ལགས། ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ད་ལྟོ་ང་ཞུ་མི་ཚུ་ཨོམ་ཨིནམ་དང་མེན་མི་གི་སྐོར་ལས་རོ་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་རྒྱུད་གསེར་གྱི་ཐང་མ་ནང་ལུ་ལེའུ་8པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུར་ངོ་མ་འདི་ནང་བལྟཝ་ད་ཨ་ནི་བརྒྱད་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་དགུ་རྒན་འདི་བྲི། དེ་ལས་ཤེས་གཅིག་རྐྱབ། དེ་ལས་ས་སྟོང་གཅིག་བཞག། དེ་ལས་ཤེས་གཅིག་རྐྱབ། དེ་ལས་ཕར་ཡི་གུ་འདི་བྲི། དེ་ལས་མཐའ་མ་ལུ་ཤེས་གཉིས་སྨོ་ཤིག་ལགས། ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤེས་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་འདི་ཡང་རིམ་ཐེངས་གསུམ་སྦེ་དགུ་རྒན་རིམ་ཐེངས་གསུམ་སྦེ་བྲི་ནི་འདི་དཀོན་མཆོག་གསུམ་མཚོན་མི་ཟེར་སྨོ་པ་ལགས། ལགས། དེ་ཚུ་དོན་དག་མེདཔ་མེན་མས་པ། ཏེ་མར་གཉིས་སྦེ་བཏང་མི་འདི་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་སྨོ་ལགས། ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གིས་སྦེ་དེ་ལས་རོ་ཤེས་ཀྱི་ཐོབ་ཐངས་འདི་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་སྨོ་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཁྲམ་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གིས་སྦེ་གནང་ཡི་ལགས། ཨ་ནི་བརྒྱད་ཅིག་དང་འབྲིང་ཅིག་འདུག་པ་སྨོ་ལགས། ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་ལགས། གསུམ་མཚོན་པའི་གི་བརྡ་མཚོན་ཨིན་པས་གསུངས་གནང་སྟེ། ཨ་ནི་འབདཝ་ད་བརྒྱད་འདི་ཐོབ་ཐངས་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་མཐོང་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་མཐོང་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་བྲིས་བྲིསཝ་ཅིག་བལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ལགས། ཏེ་ང་བཅས་ཡིག་ཚང་གི་མིང་དང་དེ་བཟུམ་ནང་གནམ་མེད་ས་མེད་མི་བྲི། མང་ཤོས་ར་ཨ་ནི་འབྲིང་འདི་བྲིཝ་མས་པ་ལགས། ལགས། ཐབས་དང་ཤེས་རབ་མཚོན་མི་འདི། ལགས། ཏེ་མ་པ་ཨ་ནི་ཚུ་གི་ཐོབ་ཐངས་རྐྱབ་ཐངས་འདི་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱས་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་ད་པ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ་ཚེག་གི་རྒྱ་ཟེར། ལགས། ཅིག་སྨོ་ཤིག་ལགས། ལགས། དེ་ལས་ཚིག་རྐང་མི་འཁྲུལ་བ་ཤེས་ཀྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤེས་རྐྱབ་ཐངས་ཀྱི་ཐོབ་ཐངས་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ལགས། ཨ་ནི་ཚུ་ནང་རྒྱས་ཤིང་རྒྱས་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཆེ་ཆུང་སྦེ་ཤེས་ཀྱི་ཐོབ་ཐངས་ཟེར་མེད། ཏེ་དེ་ལས་དགུ་རྒན་གྱི་བྲི་ཐངས་ཟེར་གཉིས་པ་ག་ནི་ཡང་མེད་པས། ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མི་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ཏེ་ཨ་ནི་འགོ་འདྲེན་འཐབ་མི་འདི་ཐབས་འདི་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། གསུངས་ཏེ། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་བཏང་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐངས་རྐྱབ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་ལགས། བྲི་དགོ་པ་ཏེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། དཔེ་སྐྲུན་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ ཏེ་ད་ག་ར་པི་རིན་ཊིང་པི་རེསི་སྨོ་ཤིག་ལགས། དཔེ་སྐྲུན་གྱི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་རིགཔ་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས་ང་ར་གིས་འབད་བ་ཅིན། ལགས་སོ་ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱསཔ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུསཔ་ད་འདི་གི་ནང་དོན་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་འདུག། ལགས། དེ་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ཐིག་ཕྲེང་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཕྲེང་གཉིས་པ་འདི་ཨ་ནི་ལགས་སློབ་དཔོན་ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ཨ་ནི་གུ་ལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱསཔ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ཤིག་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུསཔ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་མ་གཞི་ཅོག་ར་འཐདཔ་སྦེ་སྨོ་ལགས། ཏེ་མ་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་གོ་རྒྱན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ཤིག་ལགས། ཨིན་པས། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤེས་མི་ཐོབ་པ་ལགས། ལགས། གོ་རྒྱན་བསྡུས་པ་འདི་བྲིས་ཚར་བ་ཅིན་ཤེས་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་གནས་ག་ཨིན་མི་འདི་བྲི་ནི་ལགས། ཨ་ནི་བྲིས་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤེས་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤེས་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་གནམ་ལོ་2013 14 དེ་ཅིག་ནང་པ་ཏེ་ང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་འཕེལ་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་གོ་རྒྱན་བྲི་དགོ་པ་ཅིན་གོ་རྒྱན་རྒྱས་བསྡུས་དང་འཁྲིལ་རྒྱསཔ་བྲི་བ་ཅིན་ཤེས་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རུང་བཀའ་དང་བསྟན་བཅོས་གུ་ལུ་བཀལ་ཏེ་གི་སྦེ་ལགས། དེ་ལས་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་བསྡུསཔ་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤེས་མ་ཐོབ་པའི་གི་ས་གོ་ནང་ལུ་ཤེས་རྐྱབ་ད་ནུག་ཤེས་རྐྱབ་ད་ནུག་ས་ཏོ་དེ་བཞག་ཐངས་འདི་ག་ཏེ་ག་ཅི་ལོ་ཆ་མ་ཚུདཔ་སྦེ་རྐྱབ་ད་ནུག་སྨོ་ཤིག་ལགས། ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤེས་ར་མི་ཐོབ་ཤེས་རྐྱབ་ད་ནུག། བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མ་ལྔ་པ་ནང་ད་ལྔ་པ་ནང་ཨིན་ཏེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་ཏེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འབྲུ་བཤད་ཟེར་སླབ་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ལགས། ཨ་ནི་ཁོ་ལུ་འབྲུ་བཤད་ཟེར་སླབ་འབད་དོ་པ་ལགས། ད་འབྲུ་བཤད་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་གོ་རྒྱན་གྱི་གྲངས་སུ་སྦེ་གནམ་མེད་ས་མེད་མི་བྲི་བས་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོདཔ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་when contained གསུངས་མས། ད་ཨ་ནི་ས་བཅད་འདི་ཚུ་ཕར་རོགས་དོན་ཚན་དང་འཁྲིལ་ས་བཅད་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁར་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་གོ་རྒྱན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་ད་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་གོ་རྒྱན་འདི་བྲིས་ཚར་བ་ཅིན་ཤེས་མི་ཐོབ་ལགས། ཤེས་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲིས་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་ཕར་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་གོ་རྒྱན་འདི་བྲི། ད་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་གོ་རྒྱན་འདི་བྲིས་ཚར་བ་ཅིན་ཡི་གུ་འདི་བྲི། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕར་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲིས་བྲིསཝ་མཐོང་ཅི། ཏེ་དེ་ལས་ནཱ་ལས་ཕར་ཡི་གུ་འདི་བྲིས་ཚར་བ་ཅིན་ཕར་རྒྱབ་ཁ་ལས་ཤེས་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེས་ཀྱི་ཐོབ་ཐང་མེད་ས་ཐོབ་ཐང་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མ་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ལགས། ཏེ་ད་དེ་ལས་དེ་དང་གཅིག་ཁར་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ད་ཨ་ནི་སྦེ་བྲི་ཐངས་ཅིག་མ་པ་ཧེ་མ་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་ནུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གི་ཨ་ནཱ་ངོ་མ་ཟེར་མི་འདི་གི་ཐིག་ཕྲེང་ནང་མར་བཀོད་མི་འདི་ག་ཨིནམ་སྦེ་བྲི། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད་ལགས། དང་པམ་གྱི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གི་སྦེ་ཡིག་གཟུགས་བཟོ་མི་གི་ཌི་ཌི་སི་དབུ་ཅན་ཟེར་མི་ཅིག་ཡོདཔ་སྨོ་ལགས། ཌི་ཌི་སི་དབུ་ཅན་ཨིན་རུང་འདྲ་སྔོན་མ་ཚུ་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་ཌི་ཌི་སི་མགྱོགས་ཡིག་ཟེར་འདུག། དེ་ལས་དབང་འདུས་29ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་མགུ་རྒྱན་འདི་ཁོང་གིས་ཕར་ཡིག་གཟུགས་མ་བྲིས་པས་ལགས། ལགས། མ་པ་ཨ་ནི་སྔོན་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་འདི་ཁོ་གི་ཐུགས་ལས་ཡོད་ས་མེན་ན་མ་ཤེས། འདི་བཟོ་མ་གནང་མས་པ། ལགས། ཨ་ཕི་འགྲུལ་བཤད་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་བྲིཝ་ད་ཡར་གྱི་འདི་བྲི་གེ་མནོ་རུང་ཁྲོམ་ར་ས་མ་ཡི་འདི་ནང་འཛུལ་ནུག་མས་པ་ལགས། ཕར་བྲིས་བྲིས་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ད་ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན་སྨོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུ་ཡིག་བྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས་པ། རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་འབྲུ་ཚ་ཟེར་མི་ཅིག། འབྲུ་ཚ་ཟེར་སླབ་པས། འབྲུ་ཚ་ཟེར་སླབ་པས། ཨ་ནི་བྲིཝ་ད་གི་ཨིན་མས་པ་ལགས་གུ་གི། ལགས་སོ་ལགས། ལགས་སོ། ད་ཅི་འདི་ད་ཐིག་ཁྲམ་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སྦེ་སློབ་དཔོན་ལུ་དོགས་སེལ་གཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། ཅི་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་བྲིཝ་འདྲས་མནོ་སོང་པ། བྲིཝ་བྲིས་ས་ར་འདུག་སྨོ་ལགས། བྲིཝ་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་འདི་ཙི་ད་ཡང་ག་གིས་བཏང་མ་ཆོགཔ་འདྲས་ཟེར། ག་དེ་སྦེ་བྲི་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། འདི་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་འདི་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་འདི་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པས་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ཏེ་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཅི་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་སྦེ་གནམ་མེད་ས་མེད་འབད་དགོཔ་ག་ནི་ཡང་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ཚུ་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་ལགས། གོ་བརྡ་གི་ལས་རིམ་ཅིག་འབད་ད་པ་ཅིན་དེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་ཟེར་མནོཝ་མས་ལགས། ཏེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲི་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲི་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་བྲི་བའི་སྐབས་སུ་ལུ་ཚུལ་དང་མཐུནམ་སྦེ་ར་ཁུངས་དང་ར་ཁུངས་བཅད་ཞིནམ་སྦེ་བྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི་ཏེ། ཨ་ནི་སྦེ་ལོག་འཛོལ་སོང་སྦེ་ག་ལས་འཛོལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་བྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་འབད་སྦེ་ཏེ་ད་རྫོང་ཁག་གི་འགོ་འདྲེན་འཐབ་བྲི་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ས་ལས་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་བྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་བྲི་མི་རྒྱལ་ཁབ་གཞན་ཁ་གི་མི་ལེ་ཤ་ཡོད་པ་ཏེ་སྨོ་ཤིག་ལགས། ང་ཚུ་ག་ར་ཐུགས་རྗེ་རྒྱ་ཆེ་ས་ལས་གནང་དགོ་གནང་ཞིནམ་སྦེ་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་སོ། ད་འདི་གཅིག་མཚུངས་སྦེ་བྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་རྗེ་རྒྱ་ཆེ་ས་ལས་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་བྲི་ད་པ་ཅིན་ཏེ་ཚུལ་དང་མ་མཐུནམ་སྦེ་ཏེ་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁ་བྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་བྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་བྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་སྡེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་བརྒྱུད་ཀྱི་རིམ་པ་དེ་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་སྦེ་རྫོང་ཁ་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནངམ་ཨིན་པས། ཨིན་རུང་དེ་ས་ཅིག་སྦེ་ར་ཐང་ཐིག་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་དེ་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁ་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་ འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་དེས་པ་ཏེ་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་འདི་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁག་གོང་འཕེལ་ལྷན་ཚོགས་ལུ་འགན་ཁུར་ཕོགཔ་མས་པ་སྨོ་ལགས། ལགས། ཏེ་རྫོང་ཁག་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་པ་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་འབད་ན་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མ་ལས་ཕར་ད་ལྟོ་རིམ་པ་བཞིན་དུ་ད་གོམ་ཡར་སྤོ་ལཱ་འབད་དགོ་པ་འདི་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གིས་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེས་ཡོདཔ་དང་མེདཔ་གི་ཁྱད་པར། ལ་ལུ་ནང་ས་སྟོང་བཞག་ས་སྟོང་བཞག་དགོ་ས་ལུ་མ་བཞག་བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2024ལོའི་དོན་ལུ་གཙུག་ལག་སློབ་སྡེའི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ཚུ་གི་ནང་ལུ་མཐོ་རིམ་ཤེས་ཚད་སྦྱང་ནི་གི་ཁྱད་ཚད་དང་ཚད་གཞི་ཚུ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོདཔ་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26གི་ནང་འཁོད་RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཅོ་མོ་ཅོ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོདཔ་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་རང་དགོ་པའི་ལས་འཛིན་དྲུང་ཆེན་གྱི་ས་སྟོང་ཡོདཔ་ཨིནམ་ད་ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་གནང་ཟེར་མས། Bhutan Hyundai Equipment གིས་Hyundai Excavator R215 ཚུ་གོང་ཚད་དངུལ་ཀྲམ་འབུམ་64,50,000 སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། Hyundai Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་འབུམ་67,022,350 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་འབུམ་2,72,350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779-8-8-8་དང་77757171 དེ་ལས་7746-681ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུག་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི་དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་ སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་919934469་ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡ་མ་ཨ་ལོ་ཨ་ནཱ་ཤ། མ་ངུ་ཟེར་ཤེས་རབ། ཨ་ཏེན་ཇི་ཀྲོང་། ཏེས་ཏེས་ཨ་མ་ཕར་ཚུར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅེ་ཅེ་འདི་ཕངས་མི་ཕངས། Save the children. འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2024ལོའི་དོན་ལུ་གཙུག་ལག་སློབ་སྡེའི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ཚུ་གི་ནང་ལུ་མཐོ་རིམ་ཤེས་ཚད་སྦྱང་ནི་གི་ཁྱད་ཚད་དང་ཚད་གཞི་ཚུ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོདཔ་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26གི་ནང་འཁོད་RMA E-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཅོ་མོ་ཅོ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་རང་དགོ་པའི་ལས་འཛིན་དྲུང་ཆེན་གྱི་ས་སྟོང་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་གནང་ཟེར་མས། Bhutan Hyundai Equipment གིས་ Hyundai Excavator R215 ཚུ་གོང་ཚད་དངུལ་ཀྲམ་འབུམ་64,50,000 སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། Hyundai Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་འབུམ་672,250 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་འབུམ་2,772,350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་ 779-808 དང་ 77757171 དེ་ལས་ 77460681 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱི་ཤོག་འཛིན་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14 ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21 ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 17334744 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16 ལས་ཉིན་གྲངས་17 གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི་དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 77779938 དང་ 17831982 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024 ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21 གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024 ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12 པའི་སྤྱི་ཚེས་4 ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024 སྤྱི་ཟླ་2 པའི་སྤྱི་ཚེས་25 ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ 9199317296 དང་སྨན་བྱིན་མི་དང་གཅིག་ཁར་ 919523244358 དང་དེ་ལས་སྨན་གཡོགམ་དང་གཅིག་ཁར་ 919934469023 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ 023226000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡ་མ་ཨ་ལུ་ཨ་ནཱ་བཞག། མ་ངུ་ཟེར་ཤེས་རབ། ཏེན་ཇི་ཀྲོང་། ཏེ་ཏེ་ཨ་མ་ཕར་ཚར་ཅིག་ཤོག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་བསད་པ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་བསད་པ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་དགོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིན་ན་གསོ་བའི་ལས་རོགས་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་བསད་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅེ་ཅེ་འདི་ཕངས་མི་ཕངས། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ནད་གཞི་ཀོ་ཝིཌ་19གི་རྣམ་པ་གསརཔ་ཐོབ་མི་ཕུད་རྡོག་གཅིག་ཡང་མ་ཐོནམ་ཨིན་རུང་གསོ་བའི་ལྷན་ཁག་གིས་དུས་ཅི་སྤྱི་ཟླ་དང་པའི་བདུན་ཕྲག་དང་པ་ནང་ལུ་ནད་གཞི་ཀོ་ཝིཌ་ཐོབ་མི་དགུ་ཐོ་བཀོད་འབད་ནུག། ཤར་དང་ནུབ་ཀྱི་བར་ན་གཞུང་ལམ་རྒྱ་སྐྱེད་ཀྱི་ལཱ་གི་གོ་རིམ་མཇུག་བསྡུ་ཤུལ་མ་གི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་འདུག། ཚན་རིག་མཁས་མཆོག་ཚུ་དང་འཁྲིལཝ་ད་ན་ཧིང་སྤྱི་སྙོམས་ཀྱི་ཚ་དྲོད་ཡར་སེང་སྟེ་ཌིག་རི་སེལ་ཤི་ཡས་0.5མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ལུ་ནད་གཞི་ཀོ་ཝིཌ་19གི་རྣམ་པ་གསརཔ་ཐོབ་མི་ཕུད་རྡོག་གཅིག་ཡང་མ་ཐོནམ་ཨིན་རུང་གསོ་བའི་ལྷན་ཁག་གིས་དུས་ཅི་སྤྱི་ཟླ་དང་པའི་གི་བདུན་ཕྲག་དང་པ་ནང་ལུ་ནད་གཞི་ཀོ་ཝིཌ་ཐོབ་མི་དགུ་ཐོ་བཀོད་འབད་ནུག། ཏེ་ནད་གཞི་ཀོ་ཝིཌ་ཀྱི་རྣམ་པ་གསརཔ་JN.1ཟེར་མི་འདི་རྒྱ་གར་དང་རྒྱ་ནག་དེ་ལས་ཡུ་ནའི་ཊེཌ་སི་ཊེཊསི་ལ་སོགས་པའི་གི་རྒྱལ་ཁབ་ཚུ་ནང་ལུ་ཁྱབ་འགྱོ་དོ་ཡོདཔ་ཨིན་མས། རྒྱ་གར་གྱི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ད་རིས་ཕྱི་རུ་ཁམས་ཆུ་ཚོད་4ཚུན་ཚོད་རྒྱ་གར་ལུ་ནད་གཞི་ཀོ་ཝིཌ་ཀྱི་རྣམ་པ་གསརཔ་ཐོབ་མི་615ཐོ་བཀོད་འབད་ས་ལས་ཧེ་མ་གི་ཆུ་ཚོད་24གི་ནང་ལུ་མི་བཞི་ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། རྒྱལ་སྤྱིའི་གནས་ཚུལ་ལས་ཁང་ཚུ་དང་འཁྲིལ་བ་ཅིན་ནད་གཞི་ཀོ་ཝིཌ་ཀྱི་རྣམ་པ་གསརཔ་JN.1ཟེར་མི་འདི་མགྱོགས་སུ་ཅིག་སྦེ་མཆེད་དོ་ཡོདཔ་མ་ཚད་དེ་གིས་ཆབ་གསང་ལྷ་སི་སི་བཟོཝ་མ་ཚད་ཕོཝ་ཡང་ན་དོ་ཡོདཔ་ཨིན་མས། ད་རུང་ནད་གཞི་དེ་གི་རྟགས་མཚན་ཡང་གྲོད་པ་རྐྱབ་ནི་དང་གློ་འབག་ནི་དེ་ལས་ཟ་ཁམས་བཀག་ནི་ཚུ་ཨིནམ་སྦེ་བཀོད་ནུག། གསོ་བའི་ལྷན་ཁག་ལས་འགོ་དཔོན་ཅིག་དང་འཁྲིལཝ་ད་ན་ཧིང་སྤྱི་ཟླ་དྲུག་པའི་ནང་ནད་གཞི་གི་དབྱེ་ཞིབ་འབདཝ་ད་འབྲུག་ལུ་ནད་འབུབ་ཨོ་མི་ཀྲོན་ལས་རྣམ་པ་འགྱུར་མི་XXB.1.16ཟེར་མི་དེ་ངོས་འཛིན་འབད་ཡི་ཟེར་ཨིན་མས། ཏེ་གསོ་བའི་ལྷན་ཁག་གིས་མི་མང་ལུ་མི་མང་གི་ས་གོ་ཚུ་ནང་འགྱོཝ་ད་ཉེན་སྲུང་གི་ཐབས་ཤེས་ཚུ་ལག་ལེན་འཐབ་དགོ་པའི་ཨུ་ཚུགས་བསྐྱེདཔ་ཨིན་མས། ད་རུང་ལྷན་ཁག་གིས་བཀོད་མི་ནང་ད་རེས་རྒྱལ་ཡོངས་ཀྱི་གནས་ཚད་ཁར་སྨན་ཁབ་ལས་རིམ་འགོ་འདྲེན་འཐབ་དགོ་པའི་གི་གནས་སྟངས་ཅིག་གུ་ལུ་མ་ལྷོད་ཟེར་ཨིན་མས། We have been detecting few COVID-19 cases in the country, but it is not so alarming. However, རྒྱལ་ཁབ་ནང་ནད་གཞི་ཀོ་ཝིཌ་19ཐོབ་མི་དག་པ་རེ་ཐོ་བཀོད་འབད་དོ་ཡོད་རུང་ད་རེས་གནས་སྟངས་འདི་ཚུབ་དྲགས་མིན་འདུག། ཨིན་རུང་ཁྱིམ་ཚང་རྒྱལ་ཁབ་ནང་རྣམ་པ་གསརཔ་JN.1ཟེར་མི་འདི་ཡར་སེང་འགྱོ་དོ་ཡོདཔ་སྦེ་མཐོང་ཅི། ཏེ་ཁྱོད་ར་ཉེན་ཁ་ཡོད་པའི་མི་རློབས་ཀྱི་དབྱེ་ཁག་ནང་དང་ཡང་ཅིན་སྐྱེས་ལོ་65ཡན་ཆད་འབད་མི་ཨིན་པ་ཅིན་གསོ་བའི་ལྟེ་བ་ནང་བྱོན་ཞིནམ་ལས་སྨན་ཁབ་ཚུ་བཙུགས་གནང་ཟེར་ཞུ་ནི། Health facility and get yourself vaccinated with the flu or COVID-19 shot. ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་སྟེ་ཡོད་མི་མི་དག་པ་ཅིག་གིས་སླབ་མི་ནང་འབྲུག་ལུ་ནད་གཞི་ཀོ་ཝིཌ་ཀྱི་གནས་སྟངས་ཚུ་གི་སྐོར་ལས་ཧ་མ་གོ་ཟེར་ཨིན་རུང་ཁོང་ཆ་ཁྱབ་ཀྱིས་ནད་གཞི་བཀག་ནི་གི་ཐབས་ལམ་ཚུ་ལུ་གནས་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོད་ཟེར་བཤད་ཅི། ད་ང་བཅས་ར་རྒྱལ་ཁབ་ནང་ལུ་སྨོ་ལགས། ཀོ་ཝིཌ་19འདི་མེད་པར་ད་ཧ་ལམ་ཡར་སོ་ནུག་པ་ལགས། ཨིན་དེ་འབད་ཟེར་ཅི་རུང་ཡང་ད་ང་བཅས་ར་གི་ཀོ་ཝིཌ་ཀྱི་པྲོ་ཊོ་ཀོལསི་འདི་ད་སི་ཊིལ་སྨོ་ལགས་ང་བཅས་ར་གིས་ལག་ལེན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ང་ར་གིས་འབད་རུང་ཡང་ད་ལྟོ་ཡང་ལག་ལེན་འཐབ་སྟེ་ར་ཡོད་ལགས། ང་བཅས་ར་སྨོ་ལགས་བཞེས་སྒོ་འདི་ཚུ་མ་བཟའ་བའི་སྐབས་སུ་ལུ་ཡང་ཏེ་གཞན་མི་དང་གཅིག་ཁར་ལུ་ཏེ་ང་བཅས་ར་གཅིག་གིས་གཅིག་ལུ་སྨོ་ལགས་འབྲེལ་བ་འཐབ་པའི་སྐབས་སུ་ལུ་ཡང་ཏེ་ས་སྟོང་བཞག་ལགཔ་རེ་འཁྱུ་འཁྱུ་སྦེ་ཏེ་ད་ལྟོ་ཡང་ང་ར་གིས་ཡང་ད་ལྟོ་ཡང་ལག་ལེན་འཐབ་ནི་ཡོད་ཟེར་ཞུ་ནི་ལགས། ཏེ་གཅིག་འདི་འབད་བ་ཅིན་ཁ་རས་སྤུབ་ནི་འདི་སྨོ་ལགས་ང་བཅས་ར་ཁ་རས་ལག་ལེན་འཐབ་ནི་འདི་ཡང་ཏེ་ང་ར་གིས་ཁ་རས་ཡང་ལག་ལེན་འཐབ་དོ་ཟེར་ཞུ་ནི་ལགས། ཨ་ཙི་མ་པ་འདི་ནཱ་གི་འདི་སྨན་པ་འདི་ཚུ་འདི་མེད་ར་ཟེར་སླབ་པས་ལགས། དེ་འབད་རུང་འདི་ནང་ན་ལས་འདི་ཨ་ཙི་རེ་འདི་ཡོདཔ་བཟུམ་སྦེ་ང་གིས་འདི་མ་ཤེས་ལགས། ད་འདི་ད་ཚུན་ཚོད་འདི་ཏེ་དེ་འབད་རུང་ང་བཅས་གཡུས་ཁར་འདི་མ་པ་མིན་འདུག་ཟེར་ལགས། མ་པ་གཡུས་ཁར་འདི་མིན་འདུག། ཏེ་ནཱ་ཁྲོམ་ཁར་འདི་འབད་བ་ཅིན་སྨན་པ་འདི་ཚུ་འདི་ད་ལྟོ་འདི་མིན་འདུག། ཧིང་སངས་སངས་ཡར་སོ་ཡི་ཟེར་ཞུ་ནི། ཧིང་སངས་སངས་རེད་ཟེར། ཏེ་སླབ་མི་ཤེས་པས་ལགས་སྨོ། ག་དེ་འབད་རུང་ཏེ་ང་བཅས་ཅེཀ་རྐྱབ་ད་ཚར་གཅིག་འདི་སླབ་ཤེས་པས་ལགས། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་དང་འཁྲིལཝ་ད་སྤྱི་ལོ་2023ལུ་རྒྱལ་ཁབ་ནང་ནད་གཞི་ཀོ་ཝིཌ་19ཐོབ་མི་303ཐོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་དྲུག་དེ་ཅིག་ཁར་ལུ་ཐིམ་ཕུག་བར་པའི་ས་ལུ་སྐྱེས་ལོ་30གྲངས་ནང་འབད་མི་ཕོ་སྐྱེས་ཅིག་ཤི་ཡོདཔ་སྦེ་མཐོང་ནུག། མ་གཞི་ཕོ་སྐྱེས་དེ་གནད་དོན་ག་ཅི་ལས་བརྟེན་ཏེ་ཤི་ཡོདཔ་ཨིན་ན་ཏན་ཏན་སྦེ་མ་ཤེས་པར་ཡོད་རུང་ཚན་རིག་བརྟག་དཔྱད་འབད་མི་སྡེ་ཚན་དང་འཁྲིལཝ་ད་ཆང་པའི་ཤུགས་ཀྱིས་སྦེ་ཤི་ཤིཝ་བཟུམ་ཅིག་འདུག་ཟེར་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཕོ་སྐྱེས་དེ་ལུ་རྨ་སྐྱོན་ཚུ་བྱུང་སྟེ་མིན་ནུག་ཟེར་ཨིན་མས། ཚེ་འདས་ཀྱི་ཕོ་སྤུན་དེ་གིས་ཁྲིམས་སྲུང་འགག་པ་ལུ་ངག་བརྗོད་བྱིན་མི་དང་འཁྲིལ་བ་ཅིན་ཚེ་འདས་དེ་ཨ་རྟག་ར་ཆང་འཐུང་མི་ཅིག་ཨིན་མི་ཁར་གཟུགས་ཁར་ལུ་ནད་གཞི་ཚུ་ཡང་ཡོད་ཟེར་བཀོད་ནུག། ཏེ་ཕོ་སྐྱེས་དེ་ཁ་ཙ་ཉིནམ་ཆུ་ཚོད་1དེ་ཅིག་ཁར་ལུ་ཕྱི་ཁར་འགྱོ་ནི་ཟེར་སླབ་སྟེ་ཁྱིམ་ནང་ལས་ཐོན་འགྱོ་ཡོདཔ་ཨིནམ་ད་ད་རེས་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཆུ་ཁ་རྒེད་འོག་གི་ཁྲིམས་སྲུང་འགག་པ་གིས་ཁ་ཙ་བོང་སྒོ་རྒེད་འོག་ནང་ལས་སྐྱེས་ལོ་24ལང་མི་ཕོ་སྐྱེས་ཅིག་སྨྱོ་རྫས་སྐྱེས་ཧ་བཅོས་ཡོད་པའི་དོགས་པ་ལས་བརྟེན་ཏེ་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྐབས་ཕོ་སྐྱེས་དེ་ལས་སྨྱོ་རྫས་ཀེ་ཧ་གྲམ་570ལྷགཔ་ཅིག་ཡང་ཐོབ་ཡོདཔ་ད་སྨྱོ་རྫས་དེ་ཡང་ཁོ་ར་གི་ཉལ་ཁྲི་གི་འོག་ལུ་སྦ་བཞག་ནུག་ཟེར་ཨིན་མས། ཕོ་སྐྱེས་དེ་གིས་སྨྱོ་རྫས་དེ་ཡང་ཁོ་ར་སྤྱོད་ནི་གི་དོན་ལུ་ཆུ་ཁ་ལས་ཐོབ་སྟེ་ཡོདཔ་སྦེ་སླབ་ནུག། ཏེ་བརྟག་དཔྱད་འབད་བའི་སྐབས་ལུ་ཕོ་སྐྱེས་དེ་སྨྱོ་རྫས་སྤྱོད་དེ་ཡོདཔ་སྦེ་བདའ་ཟུན་ཡོད་པའི་ཁར་ཁོ་གིས་ཡང་སྨྱོ་རྫས་དེ་སྤྱོད་ཡོདཔ་སྦེ་ཁ་བཟེད་ཡོདཔ་ཨིན་མས། ད་རེས་ཕོ་སྐྱེས་དེ་ཞིབ་དཔྱད་འབད་ནི་གི་དོན་ལས་ཁྲིམས་སྲུང་འགག་པའི་དོ་དམ་ནང་བཞག་སྟེ་ཡོདཔ་ད་དོགས་པ་ཅན་ཁོ་ར་སྤུ་ན་ཁ་ལས་ཨིན་མས། དོ་རུང་ཁྲིམས་སྲུང་འགག་པ་གིས་བྱ་ངན་དེ་ནང་ལུ་འབྲེལ་བ་ཡོད་པའི་མི་ངོམ་ཚུ་ཡང་འཚོལ་ཞིབ་འབད་བའི་བསྒང་ར་འདུག། ཏེ་གནད་དོན་དེ་ཡང་རྒེད་འོག་དེ་ནང་ལས་མི་ངོམ་ཅིག་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་མ་བདའ་ཟུན་ཡོདཔ་ཨིན་མས། ཤར་དང་ནུབ་ཀྱི་བར་ན་གཞུང་ལམ་རྒྱ་སྐྱེད་ཀྱི་ལཱ་གོ་རིམ་མཇུག་བསྡུ་ཤུལ་མ་གི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་འདུག། ད་རེས་མོང་སྒར་རྫོང་ཁག་རྣམ་གླིང་དང་ཡོང་སྒོ་ལ་གི་བར་ན་ལུ་གཞུང་ལམ་རྩི་ནག་བཏང་མི་བསྒང་ཡོདཔ་ཨིན་མས། མ་གཞི་ལཱ་ཚུ་ཧེ་མ་གི་ཟླཝ་ནང་མཇུག་བསྡུ་དགོཔ་ཅིག་ཨིན་རུང་ཤུལ་མ་གི་ཟླཝ་ཚུན་ཚོད་ཕར་འཕུལ་རྐྱབ་སྟེ་འདུག། ཏེ་ལོ་ལྔའི་འཆར་གཞི་12པའི་ནང་གཞུང་ལམ་རྒྱ་སྐྱེད་འབད་དེ་རྩི་ནག་བཏང་ནི་གི་ལཱ་གོ་རིམ་མཇུག་བསྡུ་རྣམ་གླིང་དང་ཡོང་སྒོ་ལ་གི་བར་ན་ཨིན་རུང་ཤུལ་མ་གི་ལོ་ལྔའི་འཆར་གཞི་ནང་ལུ་དོ་རུང་ལམ་ཀི་ལོ་མི་ཊར་18དེ་ཅིག་རྒྱ་སྐྱེད་འབད་དེ་རྩི་ནག་བཏང་དགོཔ་ཡོད་ཟེར་བཤད་ཅི། མོང་སྒར་གློ་མེ་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསེར་སྤང་ལས་ཡོང་སྒོ་ལ་ཚུན་ཚོད་ལམ་ཀི་ལོ་མི་ཊར་63གྱི་ལཱ་ཚུ་གོ་རིམ་ལྔ་སྦེ་བགོ་བཀྲམ་འབད་ནུག། ཏེ་ལཱ་གི་གོ་རིམ་ལྔ་གི་གྲས་ལས་རྣམ་གླིང་དང་ཡོང་སྒོ་ལ་གི་བར་ན་ལམ་ཀི་ལོ་མི་ཊར་13གྱི་ལཱ་ཚུ་ད་རེས་མཇུག་བསྡུ་མ་ཚུགས་པར་འདུག། ས་གོ་གི་བཟོ་རིག་འགོ་དཔོན་དང་འཁྲིལཝ་ད་ལཱ་ཚུ་ཡང་གནམ་བྱཱར་དང་ངང་ལམ་ལུ་ཡོད་པའི་རྩི་སའི་བཟོ་གྲྭ་འཕྲུལ་ཁང་དེ་སྒོ་བསྡམས་བཞག་མི་ལུ་བརྟེན་ཕྱིས་སོ་ཡི་ཟེར་བཤད་ཅི། དེ་བཟུམ་སྦེ་ཀུ་རི་གོང་རི་གི་ཟམ་ཆག་འགྱོ་མི་དེ་གིས་ཡང་རྒྱུ་ཆ་སྐྱེལ་འདྲེན་འབད་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ཏེ་རྣམ་གླིང་དང་ཡོང་སྒོ་ལ་གི་བར་ན་ལམ་རྩི་ནག་བཏང་ནི་གི་ལཱ་ཚུ་ཧེ་མའི་བདུན་ཕྲག་ནང་ལས་འགོ་བཙུགས་ཡོད་མི་དང་བསྟུན་ལཱ་ཚུ་ཡང་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་འདུག། དངུལ་ཀྲམ་ས་ཡ་142ལྷགཔ་ཅིག་གནས་པའི་ལས་འགུལ་འདི་སྤྱི་ལོ་2021སྤྱི་ཟླ་11པའི་ནང་འགོ་བཙུགས་ནུག། ཏེ་ཁོ་གིས་ཉིནམ་45དེ་ཅིག་ཏེ་ཕར་འགྱངས་འབད་ཐོབ་ཅི་ཟེར་ཞུ་ནི་ཨིན་ལགས། ཁོ་གི་ཁ་ཐུག་ལས་འདི་ཏེ་ཉིནམ་82དེ་ཅིག་ཏེ་དུས་ཚོད་ཕར་འགྱངས་དགོ་ཟེར་འབད་ཞིནམ་ལས་བཙུགས་ནུག། ཁག་འབག་གི་ཁ་ཐུག་ལས། དེ་འབདཝ་ད་ལུ་ང་བཅས་ཞིབ་དཔྱད་འབད་འབད་ཞིནམ་ལས་ཏེ་ད་རེས་ཏེ་ཡར་ལྷན་ཁག་གི་ཏེ་རིན་བསྡུར་ཚོགས་པ་གིས་ཡང་འབད་ཞིནམ་ལས་གནང་བ་གྲུབ་ཅི་ཉིནམ་45། དོ་རུང་ཁོ་གིས་སླབ་མིའི་ནང་ཞག་དུས་ཕར་འཕུལ་རྐྱབ་མི་འདི་ཡང་ངང་ལམ་ལུ་ཡོད་པའི་རྩི་སའི་བཟོ་གྲྭ་འཕྲུལ་ཁང་འདི་སྒོ་བསྡམ་མི་དང་ས་གནས་དེ་ནང་འཁོར་ལམ་ཚུ་འཕྲལ་འཕྲལ་ར་བསུབ་མི་འདི་གིས་ཨིན་ཟེར་བཤད་ཅི། དོ་རུང་ཁོ་གིས་འབད་བ་ཅིན་ལམ་ཀི་ལོ་མི་ཊར་18དེ་ཅིག་རྒྱ་སྐྱེད་འབད་དེ་རྩི་ནག་བཏང་ནི་གི་ལཱ་ཚུ་མ་དངུལ་མ་ལང་པའི་དཀའ་ངལ་ལས་བརྟེན་ད་རེས་ཀྱི་ལོ་ལྔའི་འཆར་གཞི་ནང་འགོ་འདྲེན་འཐབ་མི་ཚུགས་པས་ཟེར་ཨིན་མས། ཡོང་ཀ་ལ་ལས་སྨན་ཆུ་སྒང་ཚུན་ཚོད་འདི་ཏེ་ཀི་ལོ་མི་ཊར་18དེ་ཅིག་ད་ཨ་ནི་འདི་ཚུ་ཏེ་ཨ་ནི་ལམ་འདི་ང་བཅས་ཀྱིས་སྤྲོ་ར་མ་སྤྲོ་བར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་འཆར་གཞི་13པ་ནང་ལུ་ཏེ་ང་བཅས་ཀྱི་གཙོ་རིམ་འདི་ད་འཆར་གཞི་13པ་འགོ་བཙུགསཔ་ཅིག་ཁར་ར་ཏེ་དང་པ་ར་ཏེ་ཨ་ནི་འབད་ནི་གི་ཏེ་ང་བཅས་ཀྱིས་ཡར་ལུ་ཏེ་དྲན་གསོ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ལམ་འདི་དང་དེའི་རྒྱུན་འབྲེལ་འཐབ་མི་ཚུ་གིས་སླབ་མིའི་ནང་མ་གཞི་ལས་འགུལ་འདི་ཞག་དུས་ཁ་ལས་ཚར་ལེ་ཤ་ཅིག་ར་བྱིན་ཡོད་རུང་ད་ལྟོ་ལས་ར་ཕན་ཐོགས་ནི་འགོ་བཙུགས་ཏེ་ཡོད་ཟེར་ཨིན་མས། ད་མོང་སྒར་དང་དབང་འདུས་ཀྱི་སྦུག་ན་འབད་བ་ཅིན་འདི་ང་བཅས་ཧེ་མ་འབད་བ་ཅིན་ཏེ་ཕར་ཚུར་འགྱོ་འབདཝ་ད་ལུ་ཉིནམ་གཉིས་དགོ་པས་ལགས། བུམ་ཐང་ཉིནམ་གཅིག་དེ་ར་སྡོད་དགོ་པས་ལགས། ད་རེས་ནངས་པ་འབད་བ་ཅིན་ཏེ་ལམ་ར་རྒྱ་སྐྱེད་བཏང་ཏེ་བཙུགས་ནི་འདི་ཚུ་ག་ར་ལེགས་ཤོམ་སྦེ་བཏང་སྦེ་སྦེ་ཉིནམ་གཅིག་ནང་ལྷོད་ཚུགས་པས་ཟེར་ཞུ་ནི་ཨིན། སྔོན་མ་འབད་བ་ཅིན་ལམ་ཆུང་ཀུ་ཨིན་ཏེ་ག་རི་ཏེ་ཐུག་རྐྱེན་ཡང་མང་སུ་ཙམ་ཅིག་སྦེ་འགྱོཝ་སྨོ་ལགས། ཏེ་ས་སྨུག་གིས་ཏེ་མ་མཐོངམ་སྦེ་ཅིག་ཏེ་ལམ་ཆུང་ཀུ་ཨིན་ཏེ་གི་གཉིས་ལགས། ཏེ་ད་ལྟོ་འབད་ས་ལམ་རྩི་ནག་བཏང་སྟེ་ལམ་རྒྱ་སྐྱེད་རྐྱབ་ལམ་སྦོམ་བཟོ་བའི་སྒང་ལས་ཏེ་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། གནམ་མེད་ས་མེད་ལཱ་ཁག་ཆེ་ཤོས་ཙམ་ཅིག་ཡོད་པ་ཅིན་ཏེ་ཉིནམ་གཅིག་ནང་ལྷོད་དེ་གིས་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ཏེ་ཀི་ལོ་མི་ཊར་385འབད་མི་ཤར་དང་ནུབ་ཀྱི་བར་ན་གཞུང་ལམ་རྒྱ་སྐྱེད་འབད་དེ་རྩི་ནག་བཏང་ནི་གི་ལས་འགུལ་འདི་ཡང་སྤྱི་ལོ་2014ལུ་འགོ་བཙུགས་མི་དང་བསྟུན་སྤྱི་ལོ་2017ལུ་མཇུག་བསྡུ་ཚུགས་པའི་རེ་བ་བསྐྱེད་ནུག། ཨིན་རུང་འགོ་དཔོན་ཚུ་གིས་བཤད་མིའི་ནང་ལམ་འདི་དང་དེ་སྣུམ་འཁོར་ཚུ་རྒྱུན་མ་ཆད་པར་ར་འགྲོ་འགྲུལ་འབད་མི་དང་འཕྲལ་འཕྲལ་ར་འཁོར་ལམ་ཚུ་བསུབ་མི་དེ་གིས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ཕངས་ཡུལ་རྒེད་འོག་ཆུང་རྒན་སྤྱི་འོག་གི་མི་སེར་ཚུ་གིས་ཨེ་མ་གི་ལཱ་ཚུ་འབད་དེ་དགུན་ཨེ་མ་མེད་པའི་གི་དུས་ཚོད་ཁར་ལུ་འོང་འབབ་ཀྱི་གཞི་གཙོ་བོ་ཅིག་སྦེ་བཏོན་དོ་ཡོདཔ་ཨིན་མས། ཨིན་རུང་ད་རེས་ཨེ་མ་གི་ལོ་མི་ལེགས་དོ་ཡོདཔ་ལས་མི་སེར་ཚུ་དབུགས་སྐམ་སྟེ་ཡོདཔ་ཨིན་མས། དེ་གུ་ལུ་མི་སེར་ཚུ་གིས་སླབ་མིའི་ནང་ལུ་ཧེ་མ་གི་ལོ་ཚུ་དང་ཕྱདཔ་ད་ཐོན་ཤུགས་ཀྱི་སྤུས་ཚད་ཡང་མེདཔ་ལས་གོང་ཚད་ཡང་མར་ཕབ་སོང་སྟེ་ཡོད་ཟེར་ཨིན་མས། ནཱ་སྦིས་ས་གཡུས་ཚན་ནང་ལས་སྐྱེས་ལོ་53ལང་མི་རྣམ་རྒྱལ་ཚེ་རིང་གིས་ན་ཧིང་ཨེ་མ་བཙོང་སྟེ་གོང་ལེགས་ཤོམ་ཐོབ་པའི་ཤུལ་ད་རེས་ཨེ་མ་གི་ལཱ་ཡང་རྒྱ་སྦོམ་སྦེ་འབད་ནུག། ཨིན་རུང་ཐོན་ཤུགས་ལེགས་ཤོམ་མེདཔ་ལས་དབུགས་སྐམ་སྟེ་འདུག། ཏེ་རྣམ་རྒྱལ་གྱིས་ཁྱིམ་ནང་གི་འགྲོ་སོང་མང་ཤོས་ཅིག་ར་ཨེ་མ་བཙོང་ཞིནམ་ལས་བཏང་དོ་ཡོདཔ་ཨིན་མས། ཆུང་རྒན་སྤྱི་འོག་གི་མི་སེར་ཚུ་གིས་ལོ་གཅིག་ནང་ཨེ་མ་གི་ལཱ་ཚར་གཉིས་འབདཝ་ཨིན་མས། སྤུས་ཚད་འདི་ཏེ་ན་ཧིང་དང་ཕྱདཔ་ད་འདི་དུས་ཚོད་ཡོད་ར་མེད་ལགས། ཏེ་ཁ་རྒྱ་འདི་བལྟ་བ་ཅིན་དུས་ཚོད་མང་ལགས། ཏེ་དུས་ཚོད་འདི་ང་ར་ཡང་སེམས་ཤི་དོ་ཡི་ལགས། ཀམ་ཨེ་མ་འདི་གིས་འབག་ཁུངས་ཅིག་མེད་ཀྱི་སྐྱེལ་མི་ཚུགས་མས་མནོ། ན་ཧིང་འདི་འབུམ་ཕྱེད་དང་གཉིས་ཐོབ་ཅི་ལགས། ཏེ་ད་དུས་ཚོད་འདི་ཏེ་འབུམ་ཕྱེད་དང་གཉིས་ཕར་བཞག་ཡོདཔ་ཅིག་50དེ་ཅིག་འགྱོ་མི་ཚུགས་ནི་མས་ལགས། སྤྱི་འོག་དེ་ནང་མི་སེར་མང་ཤོས་ཅིག་ར་ཨེ་མ་བཏོག་པའི་སྒང་ཨིན་མས། ཁོང་ཆ་ཁྱབ་ཀྱིས་གནམ་དགུན་ཨེ་མ་ཚར་གཉིས་བཏོག་དོ་ཡོདཔ་ད་ད་རེས་ཀྱི་བཏོག་ཐེངས་དང་པ་ཨིན་མས། ན་ཧིང་ཨ་ཙི་དྲག་པས་ལགས། ན་ཧིང་ད་ཕྱིན་དུས་ཚོད་བཟོ་བས་ལགས། དུས་ཚོད་ཆ་མཉམ་སེམས་ཅན་གྱིས་བཟའ་བྱ་གིས་བཟའ། དེ་ལས་བྱི་ཙི་གིས་བཟའ་ཀ་ཤི་གིས་བཟའ་སྦེ་པུ་ར་ཨ་ནི་མས་ལགས། ཨེ་མ་ལེགས་ཤོམ་མེད་པས། ད་ཨ་ནི་སྦེ་ཚ་གྱང་ལོང་དོ་ལགས། ཨིན་ནི་འདི་ད་དུས་ཚོད་འདི་ད་ལྟོ་ཡང་ག་དེ་སྦེ་བཟའ་ན་མནོ་དོ་ཡི་ལགས། ཨ་ནི་སྦེ་ཨེ་མ་འདི་ལེགས་པ་ཅིན་འདི་དོ་རུང་ཨ་ནི་ཨེ་མ་འདི་ཏི་རུ་ཁར་བཙོང་སྦེ་དེ་ལས་ཏེ་ཆུ་མ་ལས་སྦེ་ཉོ་བཟའ་ནི་འདུག་ལགས། ཧེ་མ་འབད་བ་ཅིན་ཨེ་མ་གུ་འབོ་ར་ལུ་ཉུང་ཤོས་4000ཨིན་ལགས། ཅིག་བཙོངམ་ད་དུས་ཅི་འདི་2500ཨ་ནེམ་ཅིག་ཐོབ་པས་ལགས། གཏམ་ཟེར་ལཱ་ཁག་འདུག་ཟེར་མི་སླབ་ད་ལགས། དུས་ཅི་འདི་རང་ཨ་ནི་འོང་འབབ་ལུ་ཟེར་རུང་རང་གི་བཟའ་འཐུང་གི་དོན་ལུ་ཨ་ཙི་ཅིག་ཐོ་ཕོག་ནི་བཟུམ་ཅིག་འདུག་ལགས། དེ་ལས་ཨ་ལུ་ཟད་འགྲོ་བཏང་ནི་གི་དོན་ལུ་དེ་ག་ར་མར་ཁྲོམ་ཁ་ལས་ཉོ་བཟའ་དགོ་ནི་འདི་གིས་ལགས། ཨ་ནི་གིས་གཡུས་ཁར་ཅང་ལས་ཅང་མ་ཚུགས་པའི་སྒང་ལས་ག་ར་མར་ལས་བཏོན་བཟའ་དགོ་ལགས་ཁྲོམ་ཁ་ལས། ཏེ་དང་པ་ཨེ་ཅ་ལུ་དཀའ་ངལ་ཐོན་ཡི་ཟེར་ཞུ་ནི་ལགས། ཏེ་གཉིས་པ་ལུ་དེ་ལས་ཨེ་མ་འདི་ད་ལྟོ་རྡོག་མ་བཏགས་པའི་སྒང་ལས་འབུ་པ་རྩད་ཆབ་དེ་བ་ལགས། འབུ་ཆབ་འབད་ནི་འདི་གིས་ཨ་ནི་ཅིག་ཨ་ནི་གི་དཀའ་ངལ་ཐོན་དོ་ཟེར་ཞུ་ནི། གསུམ་པ་ལུ་ད་ལྟོ་ཨ་ནི་ཆུ་མེད་འདི་ང་བཅས་ཆུ་མེད་པའི་ས་གོ་ནང་འབད་ནི་འདི་གིས་ད་ནམ་ད་རེས་དུས་ཚོད་ཨ་ནེམ་ཅིག་ལུ་ཨེ་མ་འདི་གོང་མཐོ་སྦེ་ཐོན་ཡི་ཟེར་ན་ཆུ་མེད་པས། ནི་གི་གནམ་མེད་ས་མེད་དཀའ་ངལ་ཐོན་སྦེ་ཨེ་མ་ལུ་སྤུས་ཚད་འདི་མར་ཕབ་འགྱོ་མི་འདི་རྒྱུ་མཚན་ར་ངོ་མ་ར་ཨ་ནི་ལས་བརྟེན་ཏེ་བྱུང་དོ་ཟེར་ཞུ་ནི་ཟེར་ཞུ་ནི་ལགས། ཨིན་རུང་མི་སེར་ཚུ་གིས་སང་ཕོད་ལས་ཐོན་ཤུགས་ཨོ་ཏོ་ཏོ་འོང་པའི་རེ་བ་བསྐྱེད་དོ་ཡོདཔ་ད་དེ་ཡང་རྒེད་འོག་བདག་སྐྱོང་གིས་སྦས་ཆུ་རོང་ཆུ་ལས་ཞིང་ཆུ་མ་ལག་ལངམ་སྦེ་བཀལ་ནི་ལཱ་འགོ་ཡོད་ནི་དེ་གིས་ཨིན་མས། མི་སེར་ཚུ་གིས་སླབ་མིའི་ནང་འོང་འབབ་ཡར་སེང་བཏང་ཐབས་ལུ་ཨེ་མ་གི་ལཱ་ཡང་རྒྱ་ཆེཝ་སྦེ་འབད་ནི་ཟེར་བཤད་ཅི། སང་ཕོད་འདི་དོ་རུང་ཨ་ནཱ་ལས་ཧ་སྦེ་མངམ་བཙུགས་ནི་གི་རེ་བ་ཡོད་ལགས། ག་ཅི་སྦེ་ཟེར་བ་ཅིན་ཨ་ནཱ་ཆུ་གི་དཀའ་ངལ་མེད་པས་ལགས། ནཱ་ལས་ཆུ་གི་ལས་འགུལ་འདི་བཙུགས་པའི་སྒང་ལས་གཞུང་གིས་སྐྱིད་སྡུག་གནང་བའི་སྒང་ལས་ཨ་ཙི་ང་བཅས་མངམ་སྦེ་འབད་ནི་གི་སྤྲོ་བ་ཡོད་ལགས། ལཱ་འདི་ཚུ་ང་བཅས་ར་གིས་ཨ་ནི་ཞིང་ཅང་ལས་མ་རྐྱབ་པས་ལགས། ཨ་ནི་ཨ་རེ་སྐམ་ཞིང་ཨ་ནཱ་ལས་འབད་ནི་གི་རེ་བ། སྤྱི་འོག་དེ་ནང་ཨེ་མ་གི་ལཱ་འབད་མི་མང་ཤོས་ཅིག་གི་ཐོན་ཤུགས་ཚུ་མར་ཕབ་སོང་སྟེ་ཡོད་རུང་ལ་ལུ་ཅིག་གི་ཐོན་ཤུགས་ལེགས་ཤོམ་ཐོན་ནུག། ཨིན་རུང་ཁོང་ལུ་སྟབས་མ་བདེཝ་གཙོ་བོ་ར་ཁྲོམ་ཁ་ལུ་གོང་ཚད་མནོ་མནོ་ས་ཐོབ་མ་ཚུགས་མི་དེ་ཨིན་མས། ཏེ་ཁོང་གིས་འབད་བ་ཅིན་ནང་འདྲེན་འབད་དེ་ཡོད་པའི་ཨེ་མ་ཚུ་འཇམ་ཏོང་ཏོ་སྦེ་ཐོབ་ཚུགསཔ་ལས་ནང་འཁོད་ཀྱི་ཨེ་མ་ཚུའི་གོང་ཚད་ཚུ་ཐོ་ཕོགཔ་མས་ཟེར་བཤད་ཅི། སྤྱི་འོག་དེ་ནང་ཁྱིམ་གུང་པ་25ཡོད་ས་ལས་ཁོང་མང་ཤོས་ཅིག་གིས་ཨེ་མ་གི་ལཱ་འདི་ས་ཆ་ཉུང་ཤོས་ཌེ་སི་མཱལ་50ནང་འབད་དོ་ཡོདཔ་ཨིན་མས། ཏེ་སྤྱི་འོག་གི་མི་སེར་ཚུ་གིས་ཨེ་མ་གི་ལཱ་རྒྱ་སྦོམ་སྦེ་འབད་དེ་ལོ་དྲུག་ལྷགཔ་ཅིག་ཡར་སོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་རྒྱལ་སྤྱིའི་འགྲེམས་སྟོན་ཁང་དེ་སྤྱི་ལོ་2008ལུ་གཞི་བཙུགས་འབད་བའི་ཤུལ་འགྲེམས་སྟོན་ཁང་ནང་ལུ་ལྟ་སྐོར་འབད་བར་འོང་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་ཧེ་མ་གི་ལོ་གསུམ་ནང་ལུ་རྒྱལ་སྤྱིའི་ལྟ་བཤལཔ་ཚུ་བརྩིས་ཏེ་མི་11000ལྷགཔ་ཅིག་འོང་ནུག། ཁོང་ཆ་ཁྱབ་ཀྱི་གྲས་ལས་མི་7300ལྷགཔ་ཅིག་འབྲུགཔ་ཨིན་མས། ཏེ་མི་ལེ་ཤ་སྦེ་འོང་བཅུག་ནི་དང་འབྲུག་མི་ཚུ་ལུ་རྒྱལ་རབས་ཅན་གྱི་ཅ་ལ་ཚུའི་སྐོར་ལས་ཤེས་ཡོན་སྤེལ་ཐབས་ལུ་འགྲེམས་སྟོན་ཁང་གི་བདག་སྐྱོང་གིས་འགྲེམས་སྟོན་ཁག་མང་སུ་ཅིག་སྦེ་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། རྒྱལ་སྤྱིའི་འགྲེམས་སྟོན་ཁང་དེ་ནང་ལུ་གཏན་འཇགས་དང་གནས་སྐབས་ཀྱི་འགྲེམས་སྟོན་ཁང་ཚུ་ཡོདཔ་ད་དེ་ཚུ་གི་ནང་ལུ་ཀྲོང་གསར་དཔོན་སློབ་འཇིགས་མེད་རྣམ་རྒྱལ་བརྩིས་ཏེ་མི་དབང་རྒྱལཔོ་རིམ་བྱོན་ཚུ་ཡི་སྐུ་སྒེར་གྱི་རྒྱུ་དངོས་ཚུ་ཡོདཔ་ཨིན་མས། ཏེ་ད་རེས་གནས་སྐབས་ཀྱི་འགྲེམས་སྟོན་ཅིག་འགོ་འདྲེན་འཐབ་ས་ལུ་མི་དབང་འབྲུག་རྒྱལ་དང་པ་མཆོག་གསོལ་ཁྲི་མངའ་གསོལ་ཞུ་བའི་སྒང་གི་གསེར་ཁྲི་མངའ་གསོལ་གྱི་རྟགས་མ་གཉིས་མཇལ་ཁ་གནང་དོ་ཡོདཔ་ཨིན་མས། ཕྱི་ལས་བྱོན་མི་རྒྱལམོ་ཚུ་འབད་བ་ཅིན་ཏེ་གཏན་འཇགས་ཀྱི་འགྲེམས་སྟོན་ནང་ལུ་ཁོང་ཚར་རེ་རེ་ལས་མ་འོང་དེ་གིས་ཁོང་གི་དོན་ལས་ཏེ་གཏན་འཇགས་ཀྱི་འགྲེམས་སྟོན་འདི་ཏེ་གསརཔ་བཟུམ་སྦེ་མཐོངམ་མས་ལགས་ཨ་རྟག་ར། ཏེ་ཨིནམ་འདི་འབད་རུང་ང་བཅས་ད་ནང་འཁོད་ཀྱི་ཏེ་རྒྱལམོ་ཚུ་འབད་བ་ཅིན་ཏེ་གཏན་འཇགས་ཀྱི་འགྲེམས་སྟོན་ནང་ཚར་གཅིག་བྱོན་ཞིནམ་ལས་ད་ལོག་འོང་པ་ཅིན་ཏེ་ནང་ན་གི་ཅ་ཆས་འདི་ཚུ་ཏེ་མང་ཆེ་བ་ཅིག་ཅོག་ར་གཅིག་སྦེ་སྡོདཔ་མས་ལགས། ད་ཨ་ནི་འབད་ནི་འདི་གིས་ ཏེ་ང་བཅས་ནང་འཁོད་ཀྱི་མགྱོནམ་ཏེ་ང་བཅས་འབྲུགཔ་འདི་ཚུ་ནཱ་ལུ་ང་བཅས་འགྲེམས་སྟོན་ཁང་ནང་ལུ་ཏེ་བྱོན་ནི་གི་དོན་ལས་སྦེ་དམིགས་གཏད་ཅིག་ཨ་ནི་ལགས། རྒྱལ་སྤྱིའི་འགྲེམས་སྟོན་ཁང་ནང་ལུ་རྒྱལ་རབས་ཅན་གྱི་དངོས་པོ་500་དེ་ཅིག་ཡོདཔ་ད་ད་རེས་གཏན་འཇགས་ཀྱི་འགྲེམས་སྟོན་ཁང་11་ནང་ལུ་ཅ་ཆས་200་དང་གནས་སྐབས་ཀྱི་འགྲེམས་སྟོན་ཁང་དྲུག་གི་ནང་ལུ་ཅ་ཆས་15་འགྲེམས་སྟོན་འབད་དེ་ཡོདཔ་ཨིན་མས། གནས་སྐབས་ཀྱི་འགྲེམས་སྟོན་ཏེ་ང་བཅས་བརྗོད་དོན་ཅིག་བཞག་ཞིནམ་ལས་ཏེ་ཡང་པར་རིས་འགྲེམས་སྟོན་ཏེ་ཡང་ཅ་ལ་མ་འདྲཝ་ཏེ་གཞུང་དང་སྒེར་ནང་ལུ་ཡོད་པ་ཅིན་ཏེ་ཨ་ནི་གིས་ང་བཅས་ཁོང་ལས་ཚུར་ཏེ་ལར་ནིང་སིས་ཊེམ་ཟེར་སླབ་མི་ཅིག་ཡོད་གོ། ཁོང་ལས་སྐྱིན་འགྲུལ་བཟུམ་ཅིག་ལེན་ཏེ་གིས་སྦེ་ལགས། ཏེ་ནཱ་འབག་འོང་། ཏེ་ང་བཅས་ཀྱིས་ལ་ལུ་ཅིག་འབད་བ་ཅིན་ང་བཅས་ཀྱིས་མ་དངུལ་དང་འཁྲིལ་ཏེ་གིས་སྦེ་ཁོང་ལུ་ཏི་རུ་ཕུལ་སྲོལ་ཡོད། ཏེ་ལ་ལུ་ཅིག་ང་བཅས་ནཱ་ལས་འབག་འོང་། ང་བཅས་ཁ་ཐུག་ལས་ཉམས་སྲུང་དང་བཅོ་ཁ་འདི་ཚུ་རྐྱབ། ཏེ་ནཱ་ལུ་འགྲེམས་སྟོན་འབད་ཞིནམ་ལས་ཏེ་ཁོང་མི་མང་སྒེར་པ་འབད་རུང་གཞུང་ལུ་འབད་རུང་ང་བཅས་ལོག་ཨ་ནི་སྦེ་ཕུལ་སྲོལ་ཅིག་ཡོད་ཞུ་ནི་ལགས། ད་རེས་འགྲེམས་སྟོན་ཁང་དེ་གི་ལྟ་སྐོར་འབད་བར་འོང་མི་རྒྱལ་སྤྱིའི་ལྟ་བཤལཔ་ཚུ་ལས་དངུལ་ཀྲམ་500་དང་ནང་འཁོད་ཀྱི་མི་སེར་ཚུ་ལས་དངུལ་ཀྲམ་100་དེ་ལས་སློབ་ཕྲུག་ཚུ་ལས་དངུལ་ཀྲམ་10་རེ་བསྡུཝ་ཨིན་མས། སྤྱི་ལོ་1960་ལོ་ལུ་ད་རྒྱལ་ཡོངས་འགྲེམས་སྟོན་ཁང་འདི་འགོ་བཙུགས་ཏེ་འབད་རུང་མི་འདི་ཚུ་གནམ་མེད་ས་མེད་འགྲེམས་སྟོན་ཁང་ལུ་འགྱོ་ནི་གི་ཨ་ནི་ལམ་ལུགས་ཅིག་མིན་ནུག་པ་ལགས། ད་ཨ་ནི་འབད་ནི་འདི་ང་བཅས་ཀྱི་གནས་སྐབས་ཀྱི་འགྲེམས་སྟོན་འདི་ཐབས་ཤེས་ཅིག་ཨིན་ལགས། ད་ང་བཅས་ནང་འཁོད་ཀྱི་ད་འབྲུགཔ་འདི་ཚུ་ད་ང་བཅས་འགྲེམས་སྟོན་ཁང་ནང་ལས་ཕར་བྱོན། འགྲེམས་སྟོན་ཁང་ནང་ལུ་ཅ་ལ་འདི་ཚུ་མཇལ་ཁ་ཞུ། ཏེ་མངམ་ར་ང་བཅས་འགྲེམས་སྟོན་ཁང་ནང་ལུ་འདི་ལམ་སྲོལ་དང་འབྲེལ་བའི་གི་ཅ་ལ་འདི་ཚུ་ཡོད་པ་ལགས། འགྲེམས་སྟོན་ཁང་གི་འགོ་དཔོན་ཚུ་གིས་སློབ་ཕྲུག་དང་མི་སེར་ཚུ་ལུ་འགྲེམས་སྟོན་ཁང་དང་དེ་ནང་གི་དངོས་པོ་ཚུ་ཁག་ཆེ་བའི་སྐོར་ལས་གོ་བརྡ་སྤེལ་ཐབས་ལུ་ས་ཐག་རིང་ས་གི་སློབ་གྲྭ་དང་མི་སྡེ་ཚུ་ནང་ལས་ཕར་ལྟ་སྐོར་འབད་དོ་ཡོདཔ་ཨིན་མས། དེ་ལས་འཕྲལ་འཕྲལ་སྐབས་མི་ཚུ་ལུ་རྒྱལ་རབས་ཅན་གྱི་དངོས་པོ་ཚུ་ཡི་འདྲ་གཟུགས་ཚུ་ཡང་སྟོན་དོ་ཡོདཔ་ཨིན་མས། འགྲེམས་སྟོན་ཁང་མཇལ་བར་འོང་མི་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ར་ཡོདཔ་ད་དེ་ཡང་སྤྱི་ལོ་2021་ལུ་རྒྱལ་སྤྱིའི་ལྟ་བཤལཔ་890་ལྷགཔ་ཅིག་འོང་ས་ལས་སྤྱི་ལོ་2022་ལུ་2060་ལྷགཔ་ཅིག་དང་ན་ཧིང་4300་ལྷགཔ་ཅིག་འོང་ནུག། དེ་བཟུམ་སྦེ་ནང་འཁོད་ཀྱི་ལྟ་སྐོརཔ་ཡང་སྤྱི་ལོ་2021་ལུ་975་འབད་ས་ལས་སྤྱི་ལོ་2022་ལུ་1080་དང་ན་ཧིང་1690་ལུ་ཡར་སེང་སོང་ནུག། ཏེ་རྒྱལ་སྤྱིའི་འགྲེམས་སྟོན་ཁང་འདི་ཡང་དབང་ཆེན་བརྒྱུད་འཛིན་གྱི་རྒྱལ་རབས་དབུ་བརྙེས་ཏེ་སྦེ་མི་ལོ་100་འཁོར་བའི་དུས་སྟོན་བརྩི་སྲུང་དང་འབྲེལ་སྤྱི་ལོ་2008་ལུ་སྒོ་ཕྱེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཚན་རིག་མཁས་མཆོག་ཚུ་དང་འཁྲིལཝ་ད་སྤྱི་ལོ་2023་ལུ་སྤྱིར་སྙོམས་ཀྱི་ཚ་དྲོད་ཡར་སེང་སྟེ་ཌིག་རི་སེལ་ཤི་ཡས་8.5་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2016་ལུ་ཌིག་རི་སེལ་ཤི་ཡས་0.17་ཡར་སེང་འགྱོ་མི་དང་ཕྱདཔ་ད་ན་ཧིང་ཧ་ལམ་ཅིག་གིས་ར་ཡར་སེང་འགྱོ་སྟེ་ཡོདཔ་ཨིན་མས། ན་ཧིང་བགྲེས་ཤོས་ཀྱི་ཚད་གཞི་ཌིག་རི་སེལ་ཤི་ཡས་1.48་ཐོབ་སྐྱེས་འབད་མི་འདི་སྤྱི་ལོ་2015་ལུ་པེ་རིས་ཀྱི་གན་ཡིག་ནང་ཌིག་རི་སེལ་ཤི་ཡས་1.1་གི་འོག་འཇུག་བཞག་ནི་སྦེ་ཁས་ལེན་འབད་ཡོད་པའི་ཚད་གཞི་གི་རྩ་བར་ར་ལྷོད་དེ་ཡོདཔ་ཨིན་མས། དེ་གིས་སྦེ་ན་ཧིང་རྒྱལ་ཁབ་ལེ་ཤ་ཅིག་ནང་ར་གནམ་གཤིས་འགྱུར་བ་ལས་བརྟེན་པའི་གནོད་ཉེན་ཚུ་བྱུང་སྟེ་འདུག། སྤྱི་ལོ་2023་ལུ་འགོ་ཐོག་གི་ཟླཝ་དག་པ་ཅིག་ནང་ཚ་དྲོད་ཡར་སེང་འདི་དེ་ཅིག་ར་མ་འགྱོ་བར་ཡོད་རུང་ལོ་ཕྱེད་ཀྱི་ཤུལ་ལས་ཚ་དྲོད་ཡར་སེང་འདི་འགྱོ་སྟེ་ར་ཡོདཔ་ཨིན་མས། ཏེ་བ་ལི་ཝི་ཡ་ལུ་བགྲེས་ཤོས་ཀྱི་ཚད་གཞི་ཌིག་རི་སེལ་ཤི་ཡས་45་ཐོབ་སྐྱེས་འབད་མི་འདི་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ཚ་དྲོད་ཡར་སེང་འགྱོ་མི་འདི་ཡང་ཨེལ་ནི་ཉོ་གི་གནས་སྟངས་ཚུ་འགྱུར་བ་འགྱོ་མི་དང་མི་ཚུ་གི་བྱ་སྤྱོད་ལས་བརྟེན་ཚ་དྲོད་ཡར་སེང་ལུ་ལྷན་ཐབས་འབད་མི་འདི་གིས་ཨིན་མས་ཟེར་བཤད་ཅི། ད་རུང་བརྡ་བརྒྱུད་ཀྱི་སྙན་ཞུ་ཚུ་ནང་དུས་ཅི་ཚ་དྲོད་ཡར་སེང་འདི་ཌིག་རི་སེལ་ཤི་ཡས་1.5་ལྷགཔ་ཅིག་ཡང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་གཅིག་ཕུལ་གེ། འབྲུག་ལུ་ནད་གཞི་ཀོ་བིཌ་19་གི་རྣམ་པ་གསརཔ་ཐོབ་མི་ཕུད་རྡོག་གཅིག་ཡང་མ་ཐོནམ་ཨིན་རུང་གསོ་བའི་ལྷན་ཁག་གིས་དུས་ཅི་སྤྱི་ཟླ་དང་པའི་བདུན་ཕྲག་དང་པ་ནང་ལུ་ནད་གཞི་ཀོ་བིཌ་ཐོབ་མི་དགུ་ཐོ་བཀོད་འབད་ནུག། ཤར་དང་ནུབ་ཀྱི་བར་ན་གཞུང་ལམ་རྒྱ་སྐྱེད་ཀྱི་ལཱ་གི་གོ་རིམ་མཇུག་བསྡུ་ཤུལ་མའི་ཟླཝ་ནང་མཇུག་བསྡུ་ཚུགས་པའི་རེ་བ་འདུག། ཚན་རིག་མཁས་མཆོག་ཚུ་དང་འཁྲིལཝ་ད་ན་ཧིང་སྤྱིར་སྙོམས་ཀྱི་ཚ་དྲོད་ཡར་སེང་འདི་ཌིག་རི་སེལ་ཤི་ཡས་8.5་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ནངས་པ་རང་ཟླ་12་པའི་གི་ཚེས་1་སྔར་སྲོལ་འབུལ་བ་ཕུལ་བའི་གི་ཉིནམ་དང་ཏེ་ཤར་ཕྱོགས་ཁ་ཐུག་ལུ་བཟུམ་ཅིག་འབད་བ་ཅིན་12་པའི་ལོ་གསར་ཟེར་དེ་སྦེ་བརྩི་སྲུང་འབདཝ་ཨིན་མས། ཏེ་ཨ་ནི་གི་ཉིནམ་འདི་ལུ་ང་བཅས་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2024ལོའི་དོན་ལུ་གཙུག་ལག་སློབ་སྡེའི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ཚུ་གི་ནང་ལུ་མཐོ་རིམ་ཤེས་ཚད་སྦྱང་ནི་གི་ཁྱད་ཚད་དང་ཚད་གཞི་ཚུ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26གི་ནང་འཁོད་RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323-111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེག་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་རང་འགོ་པའི་ལས་འཛིན་དྲུང་ཆེན་གྱི་ས་སྟོང་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་གནང་ཟེར་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6450000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་67212,350ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་0272350དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779-8-8དང་777-057171དེ་ལས་7746-681ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུ་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱིས་ཤོག་སེང་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཊ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི་དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནིའི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་དྲུག་ཙམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469་ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་ཌི་སི་ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་གཟིགས་གནང་ཟེར་ཞུ་ནི་ཨིན། ཡ་ཨ་མ་ཨ་ལུ་ཨ་ནཱ་བཞག་ཤིག། མ་ངུ་ཟེར་ཤེས་རབ། བདེན་གྱི་འགྲོ། ཏེ་ཤིག་ཏེ་ཤིག་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་བསད་པ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་འཐེན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་བསད་པ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་འཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་པའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་བསད་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅེ་ཅེ་འདི་ཕངས་མི་ཕངས། Save the children. ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་སྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནང་བྱོན་ཏེ་གི་སྦེ་ཡོད་ཟེར། འཕྲོ་མཐུད་དེ་གི་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་ཤད་རྐྱབ་དགོ་ས་ཤད་མ་རྐྱབ། ཤད་རྐྱབ་མ་དགོ་ས་ཤད་རྐྱབ་ད་པ་ཅིན་ཤད་ཀྱི་ཁུངས་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། འདི་ཅིག་ག་ཅི་ཟེར་ནི་ཡོད་ལགས། ལགས་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སྦེ། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ད་རིས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཤད་ཀྱི་ཐོབ་ཐང་འདི་ཚུ་ཏེ་ད་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རོགས་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོཔ་སྦེ་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་འདི་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་འདི་ང་བཅས་ག་རུ་ཅོག་རུ་རུ་ཕར་ག་ཨིནམ་སྦེ་དྲིས་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ཤད་རྐྱབ་དགོ་ས་མི་རྐྱབ་པས་སྨོ་ལགས། རྐྱབ་མི་དགོ་ས་རྐྱབ་མས། ད་ཅི་བགོ་གེན་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་ཤད་ཀྱི་རིམ་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་སླབ་པ་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས། ཤད་འདི་ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཅིག་ཕྱེ་བའི་གི་ཡི་གུ་དང་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུའི་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། དེ་ག་ཅི་དང་ག་ཅི་ལུ་ངོས་འཛིན་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོད་པ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་འབདཝ་ད་མར་གསལ་བྱེད་30ནང་གི་ཨ་ཅིག་ཡོད་པ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་ད་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་སྨོ་ཤིག་ལགས། དེ་གུ་ལུ་ཨ་ནི་ཚེག་འདི་ད་ ཚ་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་གྲུབ་འདི་སོ་གི་ཡི་གུ་སྦེ་བརྩི་དོ་ཡོད་པས་ལགས། ལགས། སོ་གི་ཡི་གུ་འདི་ཨ་ནི་ཚ་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་སྦེ་བཤདཔ་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུ་རྒྱན་འདི་དང་ཤེལ་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིནམ་ཧ་མི་གོ་བས་སྨོ་ལགས། ཤེལ་འདི་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོ་སྦེ་ལོག་ཅི་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནེ་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤེལ་འདི་ཨིན་ལགས། ཏེ་ཨ་ནི་ཤེལ་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ནི་ཡོད། ཏེ་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རོ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེགས་བཤད་ལྗོན་པའི་དབང་པོ་ཟེར་མི་ཅིག་ཡོདཔ་སྨོ་ཤིག་ལགས། ཏེ་ཨ་ནི་ལེགས་བཤད་ལྗོན་པའི་དབང་པོ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མི་འཚམ་དང་། དོན་འབྲིང་རྒྱས་དང་དོན་ཉུང་རྫོགས། ཚིགས་བཅད་ག་མཐར་ཆིག་ཤད་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤད་ཐོབ་ཟེར་ཤད་གཉིས་རྐྱབ་དགོ་པས། དེ་ལས་དོན་ཚན་ཆེན་མོ་རྫོགས་པ་དང་། ལེའུའི་མཚམས་སུ་བཞི་ཤད་དགོས་ཟེར་ཤད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤད་གཅིག་ག་ཏེ་རྐྱབ་དགོཔ་ཨིན་ན། ཤད་གཉིས་ག་ཏེ་རྐྱབ་དགོཔ་ཨིན་ན། ཤད་བཞི་འདི་ག་ཏེ་རྐྱབ་དགོཔ་ཨིན་ན། ཨ་པ་གསལ་རི་རི་སྦེ་ད་ང་བཅས་ར་རོགས་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཟེར་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པས་ལགས། ད་ཨ་ནི་ཤད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུངས་གནང་མི་ནང་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གི་སྦེ་ཡོད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤད་མིན་འདུག། སྒེར་འཁོར་ཟེར་རུང་ཤད་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཕྲེང་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གི་སྦེ་ཤད་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཕྲེང་ནང་ལུ་ཡོད་མི་དེ་གཟིགས་རུང་འཐུས་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཤད་འདི་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་ངེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ད་ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་བདེན་པའི་ཤད་རྐྱབ་སྟེ་ཡོད་ལགས། ལགས། ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཤད་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚ་ཡང་མིན་ནུག་ཤད་ཡང་མིན་ནུག་སྨོ་ཤིག་ལགས། ལགས། མ་པ་ངོ་མ་འདི་ཤད་ཐོབ་དགོཔ་འབད་དོ་བ། ད་ཅི་ང་ཞུ་དོ་བཟུམ་སྦེ་ཕར་ལེགས་བཤད་ལྗོན་པའི་དབང་པོ་ནང་ལས་ལྷུག་པའི་དོན་མང་མི་འཚམ་དང་ཟེར་སླབ་ད། ལགས། ཨ་སྦེ་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་བྱིན་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ལགས། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མ་སོང་ནའུན་སོང་མས་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་དེ་ནང་ལུ་རོགས་ཤད་རྐྱབ་ར་རྐྱབ་དགོ་པས་ལགས། ཨ་སྦེ་ལྷུག་པའི་དོན་མང་མི་འཚམ་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་ཤད་ཐོབ་ཨིནམ་འདི་དུས་རེ་རེ་སྦེ་སྟོན་མི་ལགས། ལགས། ཏེ་རོགས་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རོགས་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། ལགས། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་དེ་སྨོ་ཤིག་ལགས། རོགས་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱི་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་ཚུ་ཕུལ་སི་ཊོབ་ལོ་ཟེར་མི་དེ་ཚུ་གི་ད་ལག་ལེན་བརྒྱ་ཆ་100་ཨ་ནི་སྦེ་དོད་ཁ་སྦེ་མེད་དེ་འབད་ཟེར་ཅི་རུང་སྤྱི་ཚོགས་ཀྱི་ལག་ལེན་འབད་བཏུབ་པ་ཐོབ་ལམ་གྱི་ལག་ལེན། ལགས། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤད་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕར་ལུ་ང་དང་ཤད་ཀྱི་བར་ན་ལུ་ཚག་ཅིག་རྐྱབ་དགོ་པ་སྨོ་ཤིག་ལགས། ལགས། དེ་རོགས་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེགས་བཤད་ལྗོན་པའི་དབང་པོ་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པ་ལགས། ལགས། ག་དེ་སྦེ་ཡོད་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ཨ་ནཱ་ཤད་དང་ང་གི་བར་ན་ཚག་རྐྱབ་དགོ་ཟེར་མི་འདི་གསལ་རི་རི་སྦེ་འདུག་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚག་ཅིག་རྐྱབ་ཤད་ཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤད་ཅིག་རྐྱབ་དགོ་པས། གླ་འཁོར་ཟེརཝ་ད་ཤད་ཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤད་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤད་མེད་མི་གི་ཤད་དང་ཚེག་ཁྱིམ་ནང་མ་ཚུད་པའི་ཚག་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་སྦེ་ཤེསཔ་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤད་ཅིག་རྐྱབ་པ་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མ་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་འཛོལ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་ལགས། ཏེ་ཨ་ནི་ཚུ་ཁོང་ལུ་འབད་རུང་འདི་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་ཏེ་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོདཔ་ཅིག་སྐར་མ་10་15་དེ་ཅིག་གི་གོ་བརྡ་ཅིག་མེན་པ། ཨ་ནེམ་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་སྤྲོད། ཚུལ་བཞིན་དུ་ར་སྤྲོདཔ་ད་ར་ང་བཅས་རའི་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོང་མས་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོདཔ་ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་རྐྱེན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་བྲིས་རུང་ཚུལ་བཞིན་དུ་ཤེལ་གྱི་ཐོབ་ཐང་ཚར་གྱི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤེལ་རྐྱབ་བྲིས་མ་ཤེས་པས་ཟེརཝ་ད་འཛོལ་འོང་མས་པ་ཏེ་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤེལ་བྲིཝ་དང་མ་བྲིཝ་གི་ཁྱད་པར་ཅིག་ཕྱེ་བའི་ཤུལ་ལགས། ཨ་ནི་ཤེལ་ས་ཐོབ་དགོ་ས་ ཤེལ་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་དཀའ་ངལ་ག་ནི་ཡང་མིན་ནུག་པ་ཏེ་སྨོ་ཤིག་ལགས། ཤེལ་ཅིག་རྐྱབ་ཅིན་ཏེ་དེ་ཕྲང་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་སྡོམ་གང་ག་ཏོག་ཏོ་སྦེ་རྐྱབ་དགོཔ་ཅིག་འབད་ད་འོ་ས་གོ་གིས་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་སྦེ་ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཞོར་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལས་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་ལས་ཚུར་འཛོལ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཞོར་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ཏེ་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་སྦྱོར་གྱི་རིམ་པ་དང་འཁྲིལཝ་ད་ལུ་ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་འདི་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་གུ་ཡང་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག་པ། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་རྫོང་ཁ་ཨིན་རུང་ར་ཆོས་སྐད་ཨིན་རུང་ར་ཨ་ནི་སྦེ་བཏོག་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་དེ་མ་པ་ལས་མེད་ལགས། ད་ཤེལ་རྐྱབ་ནི་ཚར་རྐྱབ་ནི་ཏེ་དེ་ལས་རུང་ད་ད་ཅི་ཞུ་དོ་བཟུམ་སྦེ་བྱ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གི་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བསྐྱེད་དེ་གི་སྦེ་བཏོག་ཅི་ཟེར་བ་ཅིན་བཏོག་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མ་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལོ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལོ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གི་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མ་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མ་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་བཏོག་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་བཏོགཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་བཏོག་ནི་མེན་པར་ཞིན་ན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་འདི་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་བཏོག་ནི་མ་གཏོགས་ཅིག་ལུ་ཐབས་ཐོབ་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་བཏོག་ནི་མེདཔ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་འདི་སྨོ་ཤིག་ལགས། ཨིང་ལིཤ་ནང་འབད་རུང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་དང་ཆོས་སྐད་ནང་འབད་ཟེར་ཅི་རུང་བཏོག་ནི་གི་ལམ་སྲོལ་ར་མེད་པ་ལགས། ཏེ་བཏོག་ནི་གི་ལམ་ལུགས་འདི་རུང་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གི་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་བཏོག་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་བཏོག་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གི་སྦེ། ད་ཨ་ནཱ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཨིང་ལིཤ་ལས་བཀབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འདི་འགྱོཝ་མིན་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཡིག་གི་རུང་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་ལྟ་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རུང་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རུང་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། ཏེ་རུང་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མས་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནི་མ་གཏོགས་ཅིག་ལུ་ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན། དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོཔ་ར་མེད་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་ལྡན་མོ་ལ་བསོད་ནམས་དབྱངས་ཀྱིས་ཟེར་དེ་སྦེ་སླབ་ཨིན་མེན་ན། དེ་སྨོ་ཤིག་ལགས། ཏེ་ཨ་ནི་རྟག་ཏུ་གི་ཨིན་མས་པ། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ག་ར་ཨ་ནི་སྦེ་བཏོག་པ་ཅིན་ཏེ་དེ་ལས་རོགས་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་པ་དང་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོནམ་མས་སྨོ་ལགས། ལྟ་བཤལ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་ཁྱབ་སྦེ་ལེ་ཤ་བྱོནམ་མས་པ། ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་མའི་ནང་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རོགས་ནང་པའི་ཆོས་ང་བཅས་བཟུམ་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གིས་ཁོང་ནཱ་བྱོན་ཏེ་གིས་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གིས་སྦེ་ཁོང་གིས་གཟིགས་རུང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ད་སོ་ལོ་སྦེ་ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། འདི་ཚུ་སྐྱོན་བརྗོད་སྦེ་མེན་པར་ཞིན་ན་སློབ་དཔོན་ང་བཅས་ར་ཨ་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། འདི་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲི་འགྱོ་ཚུགས་པའི་གི་འོས་འབབ་དང་ནམ་འདི་གིས་འདི་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་བཅའ་ཁ་བཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིག་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ལགས། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། འདི་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་འདི་ཚུ་ནང་ལུ་ཐང་ཐིག་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ཡང་ཅིན་སྐད་སྒྱུར་རྐྱབ་དགོ་ག་ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་རན་ཆི་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གིས་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་བཟོ་དང་ཡི་གུ་གི་དེབ་འདི་ཚུ་ག་དེ་སྦེ་འབྲི་དགོ་ག་ཅིག་ཁུངས་སྐྱེལ་གནང་ཟེར། ལགས་སོ་ལགས། སློབ་དཔོན་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ད་ཨ་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཙི་ལགས། ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་མས། ད་འདི་ག་ར་གིས་ཏིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུང་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཁུ་རྐྱབ་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གིས་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཁུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རོགས་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཁུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཁུ་རྐྱབ་མི་ཚུགས་པས། ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་ཅིག་གིས་འབྲེལ་བ་འཐབ་མི་བཏུབ་པས་ལགས། ལགས་སོ། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་དྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་འཚོལ་ཏེ་གིས་སྦེ་ང་ཏི་རུ་ཤི་ཀི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེལ་མི་བཏུབ་པས་ལགས། དོ་རུང་ཏེ་ཧེང་སྐལ་ཚུད་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་དོ་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཨ་ཙི་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་འབདཝ་ད་ད་ཏེ་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནང་མ་བཏུབ་པས་ལགས། རོགས་ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གིས་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར་ དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ལགས། ངེ་གི་ཉམས་མྱོང་ཨིན་ལགས། མ་པ་ལགས་སོ། གནད་དོན་སོ་སོ་ཡོད་དོ། ངེ་གི་དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ཏེ་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་དེ་རུ་ད་ཨ་ནི་འཛམ་བུ་གླིང་འདི་ར་དེ་རུ་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་དེ་སྦེ་འབད་ནི་འདི་གིས་ ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོཔ་སྨོ་ཤིག་ལགས། ཏེ་དེ་སྦེ་ར་ཨིན། ལམ་ལུ་སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕར་ལུ་སྒྲ་ཕབ་སྟེ་གི་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུའི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མེ་ཟོན་ལོ་ཨ་ནི་འདི་ཚུ་རུང་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་ཏེ་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུ་སི་ཊིཀ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་འདི་ཚུ་རུང་ཏེ་ཨ་ནི་སྦེ་མིན་ནུག་པ་ལགས། སྐད་སྒྱུར་རྐྱབ་དགོ་ཟེར་མིན་ནུག་པ། རུང་ཁོ་ར་ག་ཨིན་མི་འདི་ར་སྒྲ་ཕབ་སྟེ་ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནཱ་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་ཚུ་ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་པའི་ཏེ་ཨ་ནི་ཏེ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་པའི་ཆོས་སྐད་ནང་འབད་བ་ཅིན་ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ངེས་འདུག་པ། རུང་དང་ཕུ་མར་རྒྱ་ཆེ་བོད་ལུ་བསྒྱུར་ཡི་ནམ་དེ་འབད་ས་ཅིག་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ད་རིགས་རྒྱུད་ཀྱི་མིང་ཨིན་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ལགས། ནཱ་གཱར་ཇུ་ན་ལོ་དེ་ལས་ཟླ་བ་གྲགས་པ་ཟེར་མི་ཚུ་སྨོ་ལགས། ཙནྡྲ་ཀིརྟི་ལོ། ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གི་མིང་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོད་པ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ད་རུང་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་ཀྱི་མིང་ཨིན་མས་པ། ལགས། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་ཙ་ཀ་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རུང་དང་ཕུ་ལས་ར་ཁོ་ར་མར་ཡུལ་གྱི་མིང་དང་མི་གི་མིང་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མིང་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ། ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུརཝ་མི་མཇལ་བས་ཏེ་སྨོ་ཤིག་ལགས། ད་རུང་མིང་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་སྒྱུར་སྦེ་གཏང་དགོ་པས་ལགས། སྒྲ་སྒྱུར་སྦེ། ལགས། སྒྲ་སྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་སྒྱུར་འདི་ཨིན་མས་པ། ཨ་ནི་སྒྲ་སྒྱུར་སྦེ་གཏང་དགོ་པས། དོན་སྒྱུར་སྦེ་གཏང་ནི་མི་འོང་། ཐད་སྒྱུར་སྦེ་གཏང་ནི་མི་འོང་། ཐད་ལོག་སྒྱུར་སྦེ་གཏང་ནི་མི་འོང་། ཨ་ནི་སྒྲ་སྒྱུར་སྦེ། ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་འབྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་ཕུ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིན་པས་ར་ལག་ལེན་འཐབ་པས་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱནསི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་སྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་སྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་འབྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་སྨོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམ་ལོ་དེ་ལས་ཏེ་ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གི་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་འདྲི་དགོ་རུང་ཁོང་གི་མཚན་འདི་ཚུ་ག་ཨིན་པས་འདྲི་དགོ་པ་ཏེ་སྨོ་ཤིག་ལགས། ཨ་ནི་འབྲི་ཐངས་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་འབྲི་དགོ་ལགས། ལགས། ད་ཨ་ནི་འབྲིཝ་ད་ལུ་འབྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013 14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོད་པ་ལགས། ཨ་ནི་བཏོན་མི་ནམ་དུ་ང་བཅས་ག་ར་གཅིག་ཁར་ཚོགས་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་འབྲི་དགོཔ་དང་སྒྲ་ཕབ་སྟེ་འབྲི་དགོཔ་དང་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མས། དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་ཏེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་དོ་རུང་ལ་ལུ་ཅིག་དབྱངས་རིང་ཤ་སྦེ་ལྷག་མི་དང་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཨིན་ཏེ་ད་དབྱངས་ཀྱི་ཐོ་ཏེ་ཐོ་མེད་ཅིག་ར་མེད་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་ཏེ་ག་ཅི་ལོ་ང་བཅས་30་ཡོད་པ་ཏེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་ཆ་གསུམ་ལོ་སྨད་དུ་ཞྭ་སག་གསུམ་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་ཤེས་མི་དགོ་པས་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕ་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མེན་པ་ལགས། ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཟེར་མི་འདི་གིས་སྨོ་ལགས། ག་ཅི་དེ་ལས་ཤ་ལོ་ཀ་ཟེར་མི་འདི་གིས་ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་བརྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་ཌྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནཱ་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནཱ་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནཱ་ཚུར་དབྱངས་ཀྱི་ཐོ་ཏེ་ཐོ་མེད་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་བ་ལྷབ་མི་དགོ་པས། ལགས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་བ་ག་ཅི་ལོ་དབྱངས་དང་གསལ་བྱེད་ཡི་གུ་18་བ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་སྒྱུར་སྒྲ་ཕབ་སྦེ་སྒྲ་སྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་དག་མ་སོངམ་འདི་ཐོནམ་མས་ལགས། ཏེ་དག་མ་སོངམ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་100་ཕབ་དགོཔ་ཟེར་ཏེ་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་ཏེ་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནཱ་ད་སྒྲ་སྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་སྒྱུར་འདི་གིས་སྦེ་བྲིས་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་འདི་ཚུ་ལྷབ་འབད་བ་ཅིན་འདི་ཚུ་གིས་འགབ་མ་ཚུགས་པའི་གི་རིགས་འདི་ཚུ་ནཱ་ང་བཅས་ར་གི་གསལ་བྱེད་30་གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གིས་སྦེ་འབྲི་རུང་འཐུས་ག་ཟེར་ལགས། ལགས། དེ་ད་དེ་དེ་སྦེ་ར་ཨིན་ལགས། ད་ཨ་ནི་རུང་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་གཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་དག་ཚུགས་མི་གི་འདི་ཚུ་དེ་གིས་ར་འབྲི་སྨོ་ཤིག་ལགས། ཏེ་དེ་གིས་དག་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རུང་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་ཌག་བྲིས་ད་ལོ་ཌ་བྲིས་སྨོ་ལགས། ཡར་ལས་དབྱངས་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་ཌ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ། ཌོག་ཟེར་ཨ་ཟེར་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཏྲ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་དབྱངས་ན་རོ་འདི་བཀལ་ཌོག་ཟེར་སྨོ། ད་ལོ་ཌ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨའུ་ད་ར་ད་དྲ་ར་ན་རོ་རོ་ཌོག་ཟེར་བྱུངམ་མས་པ། ཡང་ཅིན་ག་ར་ད་ར་ད་ན་རོ་ཌོག་ཊར་ཟེར་བྲི་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁའི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་འགྱོ་ནམ་དུས་ཕྱི་ཁའི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་དེ་ཚུ་ལག་ལེན་འཐབ་སྦེ་སྦེ་བྲི་ནུག་པ་ཏེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་པ་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་བྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་བྲི་བཏུབ་མི་ཚུ་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུ་ལུ་བཞི་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁའི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགས་སྨོ་ཤིག་ལགས། ལགས་སོ། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱིས་སྟོནམ་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་ཅོ་ཁ་ཅོ་ཁ་རྐྱབ་སྟེ་གིས་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གིས་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གིས་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་ནི་ལས་དུས་རྒྱུན་རྟག་བུ་ན་བུ་ར་ང་ ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་སྤྱི་ལོ་2024ལོའི་དོན་ལུ་གཙུག་ལག་སློབ་སྡེའི་འོག་ལུ་ཡོད་པའི་མཐོ་རིམ་སློབ་གྲྭ་ཚུ་གི་ནང་ལུ་མཐོ་རིམ་ཤེས་ཚད་སྦྱང་ནི་གི་ཁྱད་ཚད་དང་ཚད་གཞི་ཚུ་གསལ་བསྒྲགས་འབདཝ་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་26གི་ནང་འཁོད་RMA e-Recruitment System གི་ཐོག་ལས་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་323111དང་ཐད་ཀར་ཨང་232ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊུར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཁྲལ་རང་དགོ་པའི་ལས་འཛིན་དྲུང་ཆེན་གྱི་ས་སྟོང་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bdb.bt ནང་ལུ་གཟིགས་གནང་ཟེར་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6450000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་67212,350ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་2072,350དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779་80000་དང་777057171དེ་ལས་77460681ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བདུན་ཕྲག་རེའི་ནང་གཟའ་ཟླཝ་དང་པ་སངས་ཨ་རྟག་ར་དགེ་ལེགས་ཕུག་ལུ་གནམ་གྲུ་འཕུར་འགྲུལ་ཡོད་ཟེར་ཨིནམ་མ་ཚད་ཡོན་ཕུག་ལ་ལུ་ཡང་འཕུར་འགྲུལ་འབད་འོང་ཟེར་མས། འབྲུག་མཁའ་འགྲུལ་གྱི་ཤོག་འཛིན་མཁོ་མངགས་འབད་དེ་དགེ་ལེགས་ཕུག་ལུ་འཕུར་འགྲུལ་གྱི་ཞབས་ཏོག་ལེན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིན་གྲངས་17གྱི་རིང་གནས་སྐོར་འཁྱིད་ནི་ཟེར་ཨིནམ་ད་རྡོ་རྗེ་གདན་གྱི་རྙིང་མའི་སྨོན་ལམ་ཆེན་མོ་ནང་ཡང་གྲལ་ཁར་གཏོགས་ནི་དེ་ལས་ཝཱ་ར་ཎ་སི་དང་ནཱ་ལེནྡྲ་མཚོ་པདྨ་དང་མ་ཎི་ཀ་ར་ལ་སོགས་པའི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77779938དང་17831982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་དྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523443558དང་དེ་ལས་སྨན་གཡོགམ་དང་གཅིག་ཁར་919934469་23གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཝར་ཊར་དང་DC ཕེན་ཚུ་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་། Kuzuzangpo, you're watching the BBS News with me, Kulawati Guragai. In the headlines. Nine COVID cases so far in January, MOH yet to confirm new JN.1 variant. Last contract package of East-West Highway widening nearing completion. And scientists confirm 2023 as hottest year on record. Bhutan has yet to detect a single case of the new variant of COVID-19. However, the Health Ministry saw nine cases of the disease in the first week of January this year. Cases related to JN.1, the new variant, is surging in countries such as India, China, and the United States. According to Indian media, as of 4 p.m. this evening, India has reported 605 cases of the new variant and four deaths in the last 24 hours. International news outlets say the JN.1 subvariant of the virus appears to be highly transmissible and causes moderate gastrointestinal symptoms such as loose stools or mild stomach cramps. While the traditional symptoms of fever, cough, and fatigue remain prevalent with JN.1, over 10% of respondents reported struggling with consistent anxiety and insomnia since November 2023. According to an official from the Health Ministry, the last gene sequencing of COVID-19 in June last year detected XXB.1.16 of Omicron subvariants in Bhutan. The case has been there since March of 2020, but it has not been viral, according to health officials. However, the Ministry of Health advises the public to take precaution in public areas. The Health Ministry also says it has not seen the need to initiate nationwide vaccination campaigns as of now. We have been detecting few COVID-19 cases in the country, but it is not so alarming. However, we have also seen the rise of COVID-19 cases in the neighboring countries, especially the new subvariant of Omicron, known as JN.1. So therefore, the Ministry of Health would like to really urge our general public to kindly adhere to the basic preventive health measures. And if you are falling in the high-risk category, please try to visit the nearest health facility and get yourself vaccinated with the flu or COVID-19 shot. Meanwhile, few people BBS talked to shared that they are not aware about the COVID cases in Bhutan. However, they understand the importance of the need to follow preventive measures. ད་ང་བཅས་ར་རྒྱལ་ཁབ་ནང་ལུ་སྨོ་ལགས། ཀོ་བིཌ་19་འདི་མེད་པར་ད་ཧ་ལམ་ཡར་སོ་ནུག་པ་ལགས། It has been a long time since COVID-19 has affected Bhutan. However, I feel it is important to follow the protocols even now. I also follow the protocol right now when we travel from one place to another and when we meet one another. I still clean my hands and maintain distance. I also use face mask as much as possible. འདི་སྨོ་ལགས། ང་བཅས་ར་ཁ་རས་ལག་ལེན་འཐབ་ནི་འདི་ཏེ་ང་ར་གིས་ཁ་རས་ལག་ལེན་འཐབ་དོ་ཟེར་ཞུ་ནི་ལགས། ཨ་ཙི་མ་པ་འདི་ནཱ་གི་འདི་སྨན་པ་འདི་ཚུ་འདི་མེད་ཟེར་སླབ་པས་ལགས། དེ་འབད་རུང་འདི་ As far as I know, I think there are no COVID cases in Bhutan, but I don't know. However, in my village, we don't have any cases. The health worker from the hospital told me there are no such cases and I should not worry. But we never know, so we should go for a checkup at the hospital. According to the Royal Centre for Disease Control, the country recorded 303 cases of COVID-19 in 2023. Singye Dema, BBS News. A man in his early 30s was found dead at Babesa in Thimphu at around 6 yesterday evening. The cause of the death has yet to be determined, although the forensic team suspects hypothermia as the likely cause. No external injuries and discharges were found. However, a pinkish coloration was observed on the deceased back. In a statement to police, the deceased brother said the man was a regular alcohol user and had other medical conditions. The man is said to have left his home at around 1 p.m. yesterday, saying he was going for a walk. The case is still under investigation. The Gedu police in Chukha apprehended a 24-year-old man from Punakha yesterday for abusing dry cannabis at Padichu in Bongo Chiwog. The police caught, sorry, in Bongo Gewog. The police caught the man following a tip-off from a resident. Upon investigation, the police intercepted close to 600 grams of dried cannabis buried under his bed. According to the police, the man admitted to owning the seized cannabis and reportedly told the investigating team that he acquired it from Chukha for personal consumption. The man also reportedly tested positive for recent cannabis use. The last contract package for the East-West Highway is finally expected to be completed by next month. The blacktopping of the stretch between Namling and Yongkola in Mongar is ongoing. The works were scheduled to be completed last month but were extended till next month. This is the last package to be widened and blacktopped in the 12th five-year plan. Officials said there is another 18-kilometer stretch which needs to be widened and blacktopped in the next five-year plan. The Department of Surface Transport's regional office at Lemethang in Mongar awarded a 63-kilometer stretch from Serpong to Yongkola in five contract packages. Out of the five packages, the 13-kilometer stretch from Namling and Yongkola has yet to be blacktopped. According to the site engineer, the works got delayed due to the monsoon and the shutdown of cement factory in Nganglam. The Kuri Kongri bridge collapse is also said to have affected them in transporting raw materials to the site. The blacktopping of this stretch started last week. The site engineer said they are expecting to complete it by the end of this month. The project, worth more than 142 million ngultrum, started in November 2021. The contractor, in fact, put up hindrances to us, and then we have scrutinized, verified, and then put up the proposal to the MLTC. So today, on 5th January 2024, the MLTC has approved 45 days besides the proposal of 82 days by the contractor. He added that the time extension was given considering the cement factory shutdown in Nganglam and the frequent roadblocks in the area. The chief engineer said the remaining 18-kilometer stretch, which needs to be widened and blacktopped, cannot be carried out in the 12th five-year plan due to budget constraints. From Yongkala to Menchugang, we have still balance of 18 kilometers untouched, unwidened. The road is totally narrow, but due to budget constraint, we are not able to construct or do widening works in 12th five-year plan. However, we have apprised the ministry and the department that at least in the first year of 13th five-year plan, this need to be taken care. Some road users said although the project missed several deadlines, it has already started benefiting them. ད་མོང་སྒར་དང་དབང་འདུས་ཀྱི་སྦུག་ན་འབད་བ་ཅིན་འདི་ང་བཅས་ཧེ་མ་འབད་བ་ཅིན། In the past, it used to take about 2 days to reach Mongar from Wangdue, and we had to spend a night in Bumthang. These days, we can reach in a day as the road is blacktopped and widened. ཏེ་ཚུ་ནང་འདི་ཚུ་ག་ད་ལེགས་ཤོམ་སྦེ་བཏང་སྦེ་སྦེ་ཉིནམ་གཅིག་ནང་ལྷོད་ཚུགས་པས་ཟེར་ཞུ་ནི་སྦེ། སྔོན་མ་འབད་བ་ཅིན་ལམ་ཆུང་ཀུ་ཨིན་ཏེ་ག་རི་ཏེ་ཐུག་རྐྱེན་ཡང་མང་སུ་ཙམ་ཅིག་སྦེ་འགྱོཝ་སྨོ་ལགས། In the past, it used to take about 2 days to reach Mongar from Wangdue, and we had to spend a night in Bumthang. These days, we can reach in a day as the road is blacktopped and widened. ཁག་ཆེ་ཤོས་ཙམ་ཅིག་ཡོད་པ་ཅིན་ཏེ་ཉིནམ་གཅིག་ནང་ལྷོད་ནི་འདི་གིས་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། The 385-kilometer East-West Highway widening and blacktopping project started in 2014. It was initially expected to be completed in 2017. However, according to officials, the continuous flow of traffic and the occurrence of roadblocks along the highway have hindered the work progress. For Karma Wangdi in Mongar, Tshering Zam, BBS News. People of Chungyen Chiwog of Phangyul Gewog in Wangdue Phodrang depend on winter chili production as one of the main sources of income during the dry season. However, this time some farmers are disappointed with the poor yield of chili. In addition, chili growers say the quality is also poor compared to the past years, resulting in a decrease in price in the market. 53-year-old Namgay Tshering in Nabisa village expanded chili cultivation and planted more this time after fetching a good price last year. However, Namgay is unhappy with the yield, which he says is comparatively low this season. Namgay mostly depends on the income from chili to meet his household expenditure. People in Chungyen Chiwog cultivate the spice twice a year, and this is the second production. The first production happens in summer. The quality of chili is very poor compared to last year. I have planted more chili this year, so I am disappointed as I cannot fetch the expected income by selling the spice this season. Last year, I fetched around 150,000 ngultrum, but I think I will not be able to earn even 50,000 ngultrum this year. Most of the farmers in the Chiwog are busy harvesting chili. They harvest the spice twice during winter, and this is the first harvest. The yield was better last year, and it is comparatively poor this time as the chilies have been destroyed by pests, birds and wild animals. So, we are worried about our income this time. We depend on the cash from the sale of the spice to buy ration. Earlier, we used to fetch around 4,000 ngultrum for a sack of chili, but I heard that it is difficult to get even 2,500 ngultrum per sack this time. So I think it will affect our income. We have to buy everything from the market and also meet the expenditure of our children from selling the spice, as we cannot cultivate paddy due to a lack of irrigation water. We face problem with the chili plants during the seedling stage itself. In addition, pests destroyed the chili plants during the fruiting time. To make matters worse, chili plants were affected by a lack of water supply since there was no rainfall on time this season. So these problems have affected chili production. However, farmers are expecting better production from next year, as the Gewog office is soon going to receive sufficient irrigation water supply from the Beichu stream. Farmers say they will expand production to boost their income. I am expecting to cultivate more chili next year as the government will be supporting with a good supply of irrigation water. So that keeps us hopeful and motivated to work harder. We will cultivate chili in the dry lands which remain fallow. While most chili growers in the Chiwog are seeing a decline in the production this season, some have good production, unlike their neighbors. The only issue they are facing is the inability to fetch the expected price in the market. According to them, the price is affected due to the availability of imported chilies. There are around 25 households in the Chiwog, and most of the farmers cultivate chili on a minimum of around 50 decimals of land. It has been over 6 years since people of the Chiwog started growing chilies for commercial purposes. For Changa Dorji in Wangdue Phodrang, Kinzang Lhaden, BBS News. The Royal Heritage Museum in Trongsa is seeing an increasing number of visitors after it was established in 2008. More than 11,000 visitors, both international tourists and locals, visited the museum in the last 3 years. Among them, over 7,300 were Bhutanese. To further attract local visitors, the museum's administration is planning to continue conducting temporary exhibitions. It is also to educate the Bhutanese on the importance of ancient artifacts. The Royal Heritage Museum has permanent and temporary exhibition galleries, which have fascinating personal belongings of the country's hereditary monarchs, including Trongsa Penlop Jigme Namgyel. Currently, two coronation medals of the first king can be sighted at the ongoing temporary exhibition. ཕྱི་ལས་བྱོན་མི་རྒནམ་ཚུ་འབད་བ་ཅིན་ཏེ་གཏན་འཇགས་ཀྱི་འགྲེམས་སྟོན་ནང་ལུ་ཁོང་ཚར་རེ་རེ་ལས་མ་འོང་སྟེ་གིས་ཁོང་གིས་ For the international tourists, the permanent exhibition seems new to them as they usually visit the museum only once. However, for the local visitors, the permanent exhibition is not as exciting for them as they visit it frequently. Therefore, the main reason for conducting the temporary exhibitions is to give a fresh experience for them. ཏེ་ང་བཅས་འབྲུག་འདི་ཚུ་ནང་ལུ་ང་བཅས་འགྲེམས་སྟོན་ཁང་ནང་ལུ་ཏེ་བྱོན་ནི་གི་དོན་ལས་སྦེ་དམིགས་གཏད་ཅིག་ཨ་ནི་ལགས། The Royal Heritage Museum has around 500 types of mixed artifacts. Currently, there are 200 artifacts in 11 galleries of the permanent exhibition and 15 artifacts in six galleries of the temporary exhibition. གནས་སྐབས་ཀྱི་འགྲེམས་སྟོན་ཏེ་ང་བཅས་བརྗོད་དོན་ཅིག་བཞག་ཞིནམ་ལས་ For the temporary exhibitions, we usually do photo exhibitions or we collect artifacts on loan from government agencies and private firms. In some cases, we pay the charges accordingly, and in some cases, we restore the artifacts and return them to the respective owners after the exhibition is over. ང་བཅས་ཀྱིས་མ་དངུལ་དང་འཁྲིལ་ཏེ་གིས་སྦེ་ཁོང་ལུ་ཏི་རུ་ཕུལ་སྲོལ་ཡོད། Today, the museum collects 500 ngultrum from international visitors, 100 ngultrum from local visitors, and 10 ngultrum from students. སྤྱི་ལོ་1960ལོ་ལུ་ད་རྒྱལ་ཡོངས་འགྲེམས་སྟོན་ཁང་འདི་འགོ་བཙུགས་ཏེ་སྦེ་འབད་རུང་མི་འདི་ཚུ་གནམ་མེད་ས་མེད་འགྲེམས་སྟོན་ཁང་ལུ་འགྱོ་ Bhutanese do not have a habit of visiting museums, though the National Museum has been there since the 1960s. The temporary exhibition is an alternative idea to attract Bhutanese to sense and feel our culture, as most artifacts are related to our culture. ཏེ་མངམ་ར་ང་བཅས་འགྲེམས་སྟོན་ཁང་ནང་ལུ་འདི་ལམ་སྲོལ་དང་འབྲེལ་བའི་གི་ཅ་ལ་འདི་ཚུ་ཡོདཔ་ལགས། Officials of the museum, through its Taking Museum to the Schools and Communities program, have been traveling to far-flung communities to educate the students and people on the importance of the museum and the artifacts. When possible, replicas of artifacts are also displayed to them. The museum saw an increasing trend in the number of international visitors from around 980 in 2021 to over 2,060 in 2022 and around 4,300 last year. The number of local visitors have also increased from 975 in 2021 to 1,080 in 2022 and around 1,690 last year. The Royal Heritage Museum was opened in 2008 to commemorate a century of reign under the Wangchuck dynasty. For Sonam Tsering in Trongsa, this is Kipchu for BBS News. Scientists have confirmed 2023 as the warmest year on record. The year registered an average temperature of 1.48 degrees Celsius above the pre-industrial baseline. That is warmer by a significant margin than 2016, the previous hottest year on record, which registered an average temperature of 0.17 degrees Celsius above the mid-20th century average. The 1.48 degrees Celsius average temperature last year was close to the threshold figure of 1.5 degrees Celsius agreed at the Paris Agreement in 2015. As the temperature in 2023 breaks records above the pre-industrial baseline, which refers to the time before the widespread use of industrial technologies and machines, many areas felt the alteration brought by climate change. During the initial few months of 2023, only a small number of days broke air temperature records. But the world then registered an unbroken streak of daily records in the second half of 2023. The places in South America saw long-lasting and severe heat temperatures last year. With 45 degrees Celsius in Bolivia, the southern hemisphere recorded the highest temperature ever. It is not just the air temperature, but the marine heat wave also saw a monthly peak record affecting the ocean ecosystems. Likewise, the sea level has gone up more than 100 millimeter in the past 30 years, and the rate of rising is getting faster, according to the BBC. In Antarctica, where climate change effects were not as obvious before, the sea ice reached the smallest area ever recorded in September. This shows that the Earth's climate and ice are changing a lot because of global warming. The BBC reported that this recent temperature rise is mainly linked to the rapid switch to El Niño conditions, which has occurred alongside long-term human-caused warming. El Niño is a natural event where warmer surface waters in the East Pacific Ocean release additional heat into the atmosphere. The UK Met Office was quoted in the BBC saying 2023's record raises the possibility that this year may even surpass the key 1.5 degrees Celsius warming threshold across the entire calendar year for the first time. This is Sonam Yuden for BBS News. A reminder of the headlines. Nine COVID cases so far in January, MOH yet to confirm new JN.1 variant. Last contract package of East-West Highway widening nearing completion. And scientists confirm 2023 as hottest year on record. In the weather forecast from the National Centre for Hydrology and Meteorology, during the next three days, mostly sunny weather is expected over the country, with gusty wind likely at isolated places in northern parts. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2024. For details, please log on to www.rub.edu.bt. The Ugyen Training Institute informs that they will be conducting Chinese language training from 14th of January 2024. Furthermore, right after the result declaration for class 12, they will be conducting guide in language training for interested Bhutanese individuals, particularly in benefiting the class 12 passed students. Therefore, all are requested to register. For details, please call 77888142. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. Drukair Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sundays and Thursdays, including an additional connection to Yonphula. Book your travel with us for a seamless journey between Gelephu and beyond. Bhutan Hyundai Equipment would like to inform its past potential customers that they are giving a special price offer at Ngultrum 64,50,000 for Hyundai excavator R215 for stock clearance. The actual selling price was Ngultrum 67,22,350, and now they are giving a discount amount of Ngultrum 2,72,350. For bookings, please call 77908080 or 77757171 or 77460681. The Bhutan Development Bank Limited announces vacancy for company secretary for immediate recruitment. For further information, please log on to www.pdb.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Jitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Jitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Ms. Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. This buzz of honeybee is an essential sound of spring and summer. into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the Ardena Research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardena Research gave training for the farmers on improved methods of beekeeping, they have been using this method to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ཨིན་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་བྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་ཚུ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 छ। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? मेरो औँलाको टुप्पोमा छ। एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2024. For details, please log on to www.rub.edu.bt. The Ugyen Training Institute informs that they will be conducting Chinese language training from 14th of January 2024. Furthermore, right after the result declaration for class 12, they will be conducting guide in language training for interested Bhutanese individuals, particularly in benefiting the class 12 passed students. Therefore, all are requested to register. For details, please call 77888142. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. Drukair Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sundays and Thursdays, including an additional connection to Yonphula. Book your travel with us for a seamless journey between Gelephu and beyond. Bhutan Hyundai Equipment would like to inform its past potential customers that they are giving a special price offer at Ngultrum 64,50,000 for Hyundai excavator R215 for stock clearance. The actual selling price was Ngultrum 67,22,350, and now they are giving a discount amount of Ngultrum 2,72,350. For bookings, please call 77908080 or 77757171 or 77460681. The Bhutan Development Bank Limited announces vacancy for company secretary for immediate recruitment. For further information, please log on to www.bdb.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Jitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Jitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the BBS News with me, Kulawati Guragai. In the headlines. Nine COVID cases so far in January, MOH yet to confirm new JN.1 variant. Last contract package of East-West Highway widening nearing completion. And scientists confirm 2023 as hottest year on record. Bhutan has yet to detect a single case of the new variant of COVID-19. However, the Health Ministry saw nine cases of the disease in the first week of January this year. Cases related to JN.1, the new variant, is surging in countries such as India, China, and the United States. According to Indian media, as of 4 p.m. this evening, India has reported 605 cases of the new variant and four deaths in the last 24 hours. International news outlets say the JN.1 subvariant of the virus appears to be highly transmissible and causes moderate gastrointestinal symptoms such as loose stools or mild stomach cramps. While the traditional symptoms of fever, cough, and fatigue remain prevalent with JN.1, over 10% of respondents reported struggling with consistent anxiety and insomnia since November 2023. According to an official from the Health Ministry, the last gene sequencing of COVID-19 in June last year detected XXB.1.16 of Omicron subvariants in Bhutan. The case has been there since March of 2020, but it has not been viral, according to health officials. However, the Ministry of Health advises the public to take precaution in public areas. The Health Ministry also says it has not seen the need to initiate nationwide vaccination campaigns as of now. We have been detecting few COVID-19 cases in the country, but it is not so alarming. However, we have also seen the rise of COVID-19 cases in the neighboring countries, especially the new subvariant of Omicron, known as JN.1. So therefore, the Ministry of Health would like to really urge our general public to kindly adhere to the basic preventive health measures. And if you are falling in the high-risk category, please try to visit the nearest health facility and get yourself vaccinated with the flu or COVID-19 shot. Meanwhile, few people BBS talked to shared that they are not aware about the COVID cases in Bhutan. However, they understand the importance of the need to follow preventive measures. ད་ང་བཅས་ར་རྒྱལ་ཁབ་ནང་ལུ་སྨོ་ལགས། ཀོ་བིཌ་19་འདི་མེད་པར་ད་ཧ་ལམ་ཡར་སོ་ནུག་པ་ལགས། It has been a long time since COVID-19 has affected Bhutan. However, I feel it is important to follow the protocols even now. I also follow the protocol right now when we travel from one place to another and when we meet one another. I still clean my hands and maintain distance. I also use face mask as much as possible. འདི་སྨོ་ལགས། ང་བཅས་ར་ཁ་རས་ལག་ལེན་འཐབ་ནི་འདི་ཏེ་ང་ར་གིས་ཁ་རས་ལག་ལེན་འཐབ་དོ་ཟེར་ཞུ་ནི། ཨ་ཙི་མ་པ་འདི་ནཱ་གི་འདི་སྨན་པ་འདི་ཚུ་འདི་མེད་ཟེར་སླབ་པས་ལགས། དེ་འབད་རུང་འདི་ As far as I know, I think there are no COVID cases in Bhutan, but I don't know. However, in my village, we don't have any cases. The health worker from the hospital told me there are no such cases and I should not worry. But we never know, so we should go for a checkup at the hospital. According to the Royal Centre for Disease Control, the country recorded 303 cases of COVID-19 in 2023. Singye Dema, BBS News. A man in his early 30s was found dead at Babesa in Thimphu at around 6 yesterday evening. The cause of the death has yet to be determined, although the forensic team suspects hypothermia as the likely cause. No external injuries and discharges were found. However, a pinkish coloration was observed on the deceased back. In a statement to police, the deceased brother said the man was a regular alcohol user and had other medical conditions. The man is said to have left his home at around 1 p.m. yesterday, saying he was going for a walk. The case is still under investigation. The Gedu police in Chukha apprehended a 24-year-old man from Punakha yesterday for abusing dry cannabis at Padichu in Bongo Chiwog. The police caught, sorry, in Bongo Gewog. The police caught the man following a tip-off from a resident. Upon investigation, the police intercepted close to 600 grams of dried cannabis buried under his bed. According to the police, the man admitted to owning the seized cannabis and reportedly told the investigating team that he acquired it from Chukha for personal consumption. The man also reportedly tested positive for recent cannabis use. The last contract package for the East-West Highway is finally expected to be completed by next month. The blacktopping of the stretch between Namling and Yongkola in Mongar is ongoing. The works were scheduled to be completed last month but were extended till next month. This is the last package to be widened and blacktopped in the 12th five-year plan. Officials said there is another 18-kilometer stretch which needs to be widened and blacktopped in the next five-year plan. The Department of Surface Transport's regional office at Lemethang in Mongar awarded a 63-kilometer stretch from Serpong to Yongkola in five contract packages. Out of the five packages, the 13-kilometer stretch from Namling and Yongkola has yet to be blacktopped. According to the site engineer, the works got delayed due to the monsoon and the shutdown of cement factory in Nganglam. The Kuri Kongri bridge collapse is also said to have affected them in transporting raw materials to the site. The blacktopping of the stretch started last week. The site engineer said they are expecting to complete it by the end of this month. The project, worth more than 142 million ngultrum, started in November 2021. The contractor, in fact, put up hindrances to us, and then we have scrutinized, verified, and then put up the proposal to the MLTC. So today, on 5th January 2024, the MLTC has approved 45 days besides the proposal of 82 days by the contractor. He added that the time extension was given considering the cement factory shutdown in Nganglam and the frequent roadblocks in the area. The chief engineer said the remaining 18-kilometer stretch, which needs to be widened and blacktopped, cannot be carried out in the 12th five-year plan due to budget constraints. From Yongkala to Menchugang, we have still balance of 18 kilometers untouched, unwidened. The road is totally narrow, but due to budget constraint, we are not able to construct or do widening works in 12th five-year plan. However, we have apprised the ministry and the department that at least in the first year of 13th five-year plan, this need to be taken care. Some road users said although the project missed several deadlines, it has already started benefiting them. ད་མོང་སྒར་དང་ཝང་ཏི་གི་སྦུག་ན་འབད་བ་ཅིན་འདི་ང་བཅས་ཧེ་མ་འབད་བ་ཅིན། In the past, it used to take about 2 days to reach Mongar from Wangdue, and we had to spend a night in Bumthang. These days, we can reach in a day as the road is blacktopped and widened. ཏེ་ཚུ་ནང་འདི་ཚུ་ག་ད་ལེགས་ཤོམ་སྦེ་བཏང་སྦེ་སྦེ་ཉིནམ་གཅིག་ནང་ལྷོད་ཚུགས་པས་ཟེར་ཞུ་ནི་སྦེ། སྔོན་མ་འབད་བ་ཅིན་ལམ་ཆུང་ཀུ་ཨིན་ཏེ་ག་རི་ཏེ་ཐུག་རྐྱེན་ཡང་མང་སུ་ཙམ་ཅིག་སྦེ་འགྱོཝ་སྨོ་ལགས། In the past, it used to take about 2 days to reach Mongar from Wangdue, and we had to spend a night in Bumthang. These days, we can reach in a day as the road is blacktopped and widened. ཁག་ཆེ་ཤོས་ཙམ་ཅིག་ཡོད་པ་ཅིན་ཏེ་ཉིནམ་གཅིག་ནང་ལྷོད་དེ་གིས་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། The 385 kilometer east-west highway widening and blacktopping project started in 2014. It was initially expected to be completed in 2017. However, according to officials, the continuous flow of traffic and the occurrence of roadblocks along the highway have hindered the work progress. For Karma Wangdi in Mongar, Tshering Zam, BBS News. People of Chungyen Gewog of Phangyul Gewog in Wangdue Phodrang depend on winter chili production as one of the main sources of income during the dry season. However, this time some farmers are disappointed with the poor yield of chili. In addition, chili growers say the quality is also poor compared to the past years, resulting in a decrease in price in the market. 53-year-old Namgay Tshering in Nabisa village expanded chili cultivation and planted more this time after fetching a good price last year. However, Namgay is unhappy with the yield, which he says is comparatively low this season. Namgay mostly depends on the income from chili to meet his household expenditure. People in Chungyen Chiwog cultivate the spice twice a year, and this is the second production. The first production happens in summer. The quality of chili is very poor compared to last year. I have planted more chili this year, so I am disappointed as I cannot fetch the expected income by selling the spice this season. Last year, I fetched around 150,000 ngultrum, but I think I will not be able to earn even 50,000 ngultrum this year. 250,000 དེ་ཅིག་འགྱོ་མི་ཚུགས་ནི་མས་ལགས། Most of the farmers in the Chiwog are busy harvesting chili. They harvest the spice twice during winter, and this is the first harvest. The yield was better last year, and it is comparatively poor this time as the chilies have been destroyed by pests, birds, and wild animals. So, we are worried about our income this time. We depend on the cash from the sale of the spice to buy ration. Earlier, we used to fetch around 4,000 ngultrum for a sack of chili, but I heard that it is difficult to get even 2,500 ngultrum per sack this time. So I think it will affect our income. We have to buy everything from the market and also meet the expenditure of our children from selling the spice, as we cannot cultivate paddy due to a lack of irrigation water. We face problem with the chili plants during the seedling stage itself. In addition, pests destroyed the chili plants during the fruiting time. To make matters worse, chili plants were affected by a lack of water supply since there was no rainfall on time this season. So these problems have affected chili production. However, farmers are expecting better production from next year, as the Gewog office is soon going to receive sufficient irrigation water supply from the Beichu stream. Farmers say they will expand production to boost their income. I am expecting to cultivate more chili next year as the government will be supporting with a good supply of irrigation water. So that keeps us hopeful and motivated to work harder. We will cultivate chili in the dry lands which remain fallow. While most chili growers in the Chiwog are seeing a decline in the production this season, some have good production, unlike their neighbors. The only issue they are facing is the inability to fetch the expected price in the market. According to them, the price is affected due to the availability of imported chilies. There are around 25 households in the Chiwog, and most of the farmers cultivate chili on a minimum of around 50 decimals of land. It has been over 6 years since people of the Chiwog started growing chilies for commercial purposes. For Changa Dorji in Wangdue Phodrang, Kinzang Lhaden, BBS News. The Royal Heritage Museum in Trongsa is seeing an increasing number of visitors after it was established in 2008. More than 11,000 visitors, both international tourists and locals, visited the museum in the last 3 years. Among them, over 7,300 were Bhutanese. To further attract local visitors, the museum's administration is planning to continue conducting temporary exhibitions. It is also to educate the Bhutanese on the importance of ancient artifacts. The Royal Heritage Museum has permanent and temporary exhibition galleries which have fascinating personal belongings of the country's hereditary monarchs, including Trongsa Penlop Jigme Namgyel. Currently, two coronation medals of the first king can be sighted at the ongoing temporary exhibition. ཕྱི་ལས་བྱོན་མི་རྒྱལམོ་ཚུ་འབད་བ་ཅིན་ཏེ་གཏན་འཇགས་ཀྱི་འགྲེམས་སྟོན་ནང་ལུ་ཁོང་ཚར་རེ་རེ་ལས་མ་འོང་དེ་གིས་ཁོང་གིས་ For the international tourists, the permanent exhibition seems new to them as they usually visit the museum only once. However, for the local visitors, the permanent exhibition is not as exciting for them as they visit it frequently. Therefore, the main reason for conducting the temporary exhibitions is to give a fresh experience for them. ཏེ་ང་བཅས་འབྲུག་འདི་ཚུ་ནང་ལུ་ང་བཅས་འགྲེམས་སྟོན་ཁང་ནང་ལུ་ཏེ་བྱོན་ནི་གི་དོན་ལས་སྦེ་དམིགས་ཏེ་ཅིག་ཨ་ནི་ལགས། The Royal Heritage Museum has around 500 types of mixed artifacts. Currently, there are 200 artifacts in 11 galleries of the permanent exhibition and 15 artifacts in six galleries of the temporary exhibition. གནས་སྐབས་ཀྱི་འགྲེམས་སྟོན་ཏེ་ང་བཅས་བརྗོད་དོན་ཅིག་བཞག་ཞིནམ་ལས་ For the temporary exhibitions, we usually do photo exhibitions or we collect artifacts on loan from government agencies and private firms. In some cases, we pay the charges accordingly, and in some cases, we restore the artifacts and return them to the respective owners after the exhibition is over. མ་དངུལ་དང་འཁྲིལ་ཏེ་གིས་སྦེ་ཁོང་ལུ་ཏི་རུ་ཕུལ་སྲོལ་ཡོད། Today, the museum collects 500 ngultrum from international visitors, 100 ngultrum from local visitors, and 10 ngultrum from students. སྤྱི་ལོ་1960ལོ་ལུ་ད་རྒྱལ་ཡོངས་འགྲེམས་སྟོན་ཁང་འདི་འགོ་བཙུགས་ཏེ་འབད་འབད་རུང་མི་འདི་ཚུ་གནམ་མེད་ས་མེད་འགྲེམས་སྟོན་ཁང་ལུ་འགྱོ་ནི། Bhutanese do not have a habit of visiting museums, though the National Museum has been there since the 1960s. The temporary exhibition is an alternative idea to attract Bhutanese to sense and feel our culture, as most artifacts are related to our culture. ཏེ་མངམ་ར་ང་བཅས་འགྲེམས་སྟོན་ཁང་ནང་ལུ་ཏེ་ལམ་སྲོལ་དང་འབྲེལ་བའི་གི་ཅ་ལ་འདི་ཚུ་ཡོདཔ་ལགས། Officials of the museum, through its Taking Museum to the Schools and Communities program, have been traveling to far-flung communities to educate the students and people on the importance of the museum and the artifacts. When possible, replicas of artifacts are also displayed to them. The museum saw an increasing trend in the number of international visitors from around 980 in 2021 to over 2,060 in 2022 and around 4,300 last year. The number of local visitors have also increased from 975 in 2021 to 1,080 in 2022 and around 1,690 last year. The Royal Heritage Museum was opened in 2008 to commemorate a century of reign under the Wangchuck dynasty. For Sonam Tsering in Trongsa, this is Kipchu for BBS News. Scientists have confirmed 2023 as the warmest year on record. The year registered an average temperature of 1.48 degrees Celsius above the pre-industrial baseline. That is warmer by a significant margin than 2016, the previous hottest year on record, which registered an average temperature of 0.17 degrees Celsius above the mid-20th century average. The 1.48 degrees Celsius average temperature last year was close to the threshold figure of 1.5 degrees Celsius agreed at the Paris Agreement in 2015. As the temperature in 2023 breaks records above the pre-industrial baseline, which refers to the time before the widespread use of industrial technologies and machines, many areas felt the alteration brought by climate change. During the initial few months of 2023, only a small number of days broke air temperature records. But the world then registered an unbroken streak of daily records in the second half of 2023. The places in South America saw long-lasting and severe heat temperatures last year. With 45 degrees Celsius in Bolivia, the southern hemisphere recorded the highest temperature ever. It is not just the air temperature, but the marine heat wave also saw a monthly peak record affecting the ocean ecosystems. Likewise, the sea level has gone up more than 100 millimeter in the past 30 years, and the rate of rising is getting faster, according to the BBC. In Antarctica, where climate change effects were not as obvious before, the sea ice reached the smallest area ever recorded in September. This shows that the Earth's climate and ice are changing a lot because of global warming. The BBC reported that this recent temperature rise is mainly linked to the rapid switch to El Niño conditions, which has occurred alongside long-term human-caused warming. El Niño is a natural event where warmer surface waters in the East Pacific Ocean release additional heat into the atmosphere. The UK Met Office was quoted in the BBC saying 2023's record raises the possibility that this year may even surpass the key 1.5 degrees Celsius warming threshold across the entire calendar year for the first time. This is Sonam Yuden for BBS News. A reminder of the headlines. Nine COVID cases so far in January, MOH yet to confirm new JN.1 variant. Last contract package of East-West Highway widening nearing completion. And scientists confirm 2023 as hottest year on record. In the weather forecast from the National Centre for Hydrology and Meteorology, during the next three days, mostly sunny weather is expected over the country, with gusty wind likely at isolated places in northern parts. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2024. For details, please log on to www.rub.edu.bt. The Ugyen Training Institute informs that they will be conducting Chinese language training from 14th of January 2024. Furthermore, right after the result declaration for class 12, they will be conducting guide and language training for interested Bhutanese individuals, particularly in benefiting the class 12 passed students. Therefore, all are requested to register. For details, please call 77888142. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. Drukair Royal Bhutan Airlines is delighted to announce the resumption of bi-weekly flights to Gelephu, now operating every Sundays and Thursdays, including an additional connection to Yonphula. Book your travel with us for a seamless journey between Gelephu and beyond. Bhutan Hyundai Equipment would like to inform its past potential customers that they are giving a special price offer at Ngultrum 64,50,000 for Hyundai excavator R215 for stock clearance. The actual selling price was Ngultrum 67,22,350, and now they are giving a discount amount of Ngultrum 2,72,350. For bookings, please call 77908080 or 77757171 or 77460681. The Bhutan Development Bank Limited announces vacancy for company secretary for immediate recruitment. For further information, please log on to www.bdb.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Ngalo Sunchita. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Ngalo Sunchita premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving agriculture pursuits for better harvest, even the fruit like papayas, pumpkins, cucumbers, apples, oranges, strawberries, vegetables and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཨ་ནི་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་ར་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. ཕྱི་ནང་ར་འགྱོ་སྟེ་འོང་ལགས། འོང་མི་འདི་ཚུ་ནང་ནང་ར་འཛུལ་ཏེ་འོང་ལགས། ཨ་ནི་ག་ཅི་མེད་པས་ལགས་ང་བཅས། Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. རྩིགཔ་ཅན་གྱི་སྦྱང་སྟེ་ནི་གི། This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy item for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको sir. Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal University of Bhutan announces the admission criteria and intake numbers for the various programs into its constituent colleges for the academic year 2024. For details, please log on to www.rub.edu.bt. The Ugyen Training Institute informs that they will be conducting Chinese language training from 14th of January 2024. Furthermore, right after the result declaration for class 12, they will be conducting guide and language training for interested Bhutanese individuals, particularly in benefiting the class 12 passed students. Therefore, all are requested to register. For details, please call 77888142. The Royal Monetary Authority of Bhutan announces the vacancies for various posts with and without prior work experience. All eligible Bhutanese citizens interested to apply are requested to visit their website www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours. The interested applicants shall submit application on or before January 26, 2024 through RMA e-recruitment system. Drukair Royal Bhutan Airlines is delighted to announce the resumption of bi-weekly flights to Gelephu now operating every Sundays and Thursdays, including an additional connection to Yonphula. Book your travel with us for a seamless journey between Gelephu and beyond. Bhutan Hyundai Equipment would like to inform its past potential customers that they are giving a special price offer at Ngultrum 64,50,000 for Hyundai excavator R215 for stock clearance. The actual selling price was Ngultrum 67,22,350, and now they are giving a discount amount of Ngultrum 2,72,350. For bookings, please call 77908080 or 77757171 or 77460681. The Bhutan Development Bank Limited announces vacancy for company secretary for immediate recruitment. For further information, please log on to www.bdb.bt. The Bhutan Broadcasting Service would like to invite sealed quotations from eligible firms for the supply of inverter and DC fans. Tender documents must be submitted within 16th of January 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may contact the doctor at +91 9931729603 or pharmacy at +91 9523244358 or nurse at +91 9934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lu Sung Jitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lu Sung Jitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Ms. Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་ལགས། ཏེ་ཨོ་ཚེ་སྐྱིད་སྒྲོལ་མ་གིས་ཏེ་ག་ཅི་ཏེ་ཧན་ཏོང་ཏོ་དང་ཏེ་ཞབས་ཁྲ་ཡང་གནམ་མེད་ས་མེད་ཧན་ཏོང་ཏོ་སྦེ་འཐེན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་ལགས། ནི་ད་ཅི་ཁ་ཏེ་ད་ལྟོ་ཏེ་ཞབས་ཁྲ་འཐེན་ནི་གི་ལས་རིམ་འདི་ཏེ་དེ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ད་རིས་ཏེ་བཅའ་མར་གཏོགས་མི་ཏེ་ཧ་ལམ་ཅིག་བྱོན་ཏེ་ར་འབད་རུང་ཡང་ཏེ་ད་གོ་སྐབས་ཐོབ་ཚུགས་མི་ཚུ་ཏེ་ད་བསམ་པ་རྫོགས་ཏོག་ཏོ་སྦེ་ཏེ་འགྱོ་ནི་གི་དོན་ལུ་ཏེ་སྐར་མ་གཉིས་ལ་ལུ་ཅིག་སྐར་མ་གཉིས་བ་ལྷག་སྟེ་གི་སྦེ་ཕུལ་མི་འདི་ལུ་ཏེ་ད་གོ་སྐབས་མ་ཐོབ་མི་ཚུ་ལུ་ཐུགས་ཀྱི་བཟོད་པ་བཞེས་བཀའ་དྲིན་བསྐྱང་གནང་། ཏེ་ནངས་པ་ལས་འབད་དེ་ར་འབད་རུང་ཏེ་ད་བཅའ་མར་འདི་ཚུ་གཏོགས་སྦེ་འབདཝ་ད་ལུ་ཏེ་བཅའ་མར་གཏོགས་པའི་གི་སྐབས་སུ་ལུ་གོ་སྐབས་ཐོབ་མི་ཚུ་གིས་འབད་བ་ཅིན་ཏེ་སྐར་མ་གཉིས་དེ་ཅིག་སྦེ་ཏེ་བཞག་དགོ་ཟེར་བའི་གི་ཏེ་ཐུགས་བསམ་འདི་ཏེ་ཐུགས་ལུ་བསྣམས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་གོ་སྐབས་མ་ཐོབ་མི་ཚུ་གིས་ར་འབད་ས་ཅིག་རུང་ད་དེ་སྦེ་སྐར་མ་གཉིས་ལས་ལྷག་སྟེ་གི་སྦེ་ལེ་ཤ་ཡར་སོ་ཡི་ཟེར་བའི་གི་ཐུགས་བསམ་ཡང་བཞེས་མ་ད་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་སྐབས་ཅིག་ཏེ་དུས་ཚོད་འདི་ལུ་བརྟེན་ཏེ་གི་སྦེ་འགྱོ་བའི་སྐབས་སུ་ལུ་ཏེ་དུས་ཚོད་མངམ་སྦེ་འགྱོ་ཏེ་དུས་ཚོད་ཉུངམ་སྦེ་འགྱོ་ནི་འདི་ཏེ་ང་བཅས་ར་ཏེ་མི་ཚེ་ནང་ལུ་ཏེ་རང་བཞིན་ཙམ་ཅིག་ར་ཨིན་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་ཀྱི་ཞབས་ཁྲ་འཐེན་ནི་གི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་ག་ར་ལུ་ཏེ་ག་ཅི་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ལྟོ་འབད་བ་ཅིན་དུས་ཡུན་སྐར་མ་ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཕྱི་རུ་མེན་པར་ཉི་མ་གི་ཏེ་ཆུ་ཚོད་2་ཀྲིག་ཀྲི་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་རེས་ཀྱི་ཆུ་ཚོད་2་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་ང་བཅས་ར་རྩ་ཁྲིམས་བཅའ་ཁྲིམས་ཀྱི་ལས་རིམ་ཨིན་ཟེར་ཞུ་ནི་ལགས། དེ་ནང་ལུ་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་འབད་བ་ཅིན་རྩ་ཁྲིམས་ཆེན་པོ་གི་རྩ་ཚན་12པ་འདི་ཉན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྩ་ཚན་12པ་རྒྱལ་ཡོངས་ཚོགས་འདུ། དང་པ། འབྲུག་གི་རྒྱལ་ཡོངས་ཚོགས་འདུ་འདི་ནང་མི་རློབས་ཀྱི་ཆ་ཚད་དང་བསྟུན་རྫོང་ཁག་ཚུ་ལས་བཙག་འཐུ་གྲུབ་པའི་འཐུས་མི་གྲངས་བསྡོམས་མཐོ་ཤོས་55འོང་དགོཔ་ཨིན། དེ་ཡང་རྫོང་ཁག་གཅིག་ལུ་འཐུས་མི་གཉིས་ལས་མ་ཉུངམ་ཅིག་དང་བདུན་ལས་མ་ལྷགཔ་ཅིག་ཡོད་དགོ་པའི་ཁར་དེའི་དོན་ལུ་སྤྱི་ཚོགས་ཀྱི་འོས་འཚམས་ལྡན་པའི་བཅད་མཚམས་བཟོ་སྟེ་རྫོང་ཁག་རེ་རེ་བཞིན་དུ་འདེམས་ཁོངས་ཚུ་ལུ་བཅའ་སྒོ་རྐྱབ་ཐངས་དང་རྒྱལ་ཡོངས་ཚོགས་འདུའི་ནང་འདེམས་ཁོངས་རེའི་ཚོགས་རྒྱན་10མི་ཚུ་གིས་འཐུས་མི་རེ་ཐད་ཀར་དུ་བཙག་འཐུ་འབད་ནིའི་སྐོར་ལས་ཁྲིམས་ཐོ་བཀལ་དགོ། གཉིས་པ། ལོ་ངོ་10རེའི་རྒྱབ་ལས་མི་རློབས་ཀྱི་འཕོ་འགྱུར་མཚོན་བྱེད་དོན་ལུ་ལོ་ངོ་10པའི་མི་ཚེ་རྐྱབ་ཚར་ཞིནམ་ལས་རྫོང་ཁག་རེ་ལས་བཙག་འཐུ་གྲུབ་པའི་འཐུས་མི་གྲངས་ཚད་དེ་ཡང་བསྐྱར་བཅའ་སྒོ་བཟོ་དགོཔ་ཨིནམ་ད་རྫོང་ཁག་རེ་ལས་འཐུས་མི་ཉུང་ཤོས་གཉིས་དང་མང་ཤོས་བདུན་རེ་ཚད་འཛིན་ལས་བརྒལ་ནི་མེད། གསུམ་པ། སྤྱིར་བཏང་བཙག་འཐུ་གང་ཞིག་གི་ཤུལ་ལས་ཞལ་འཛོམས་དང་པ་ཚོགས་པའི་སྐབས་ལུ་ཡང་ན་ས་སྟོང་བསུབ་དགོཔ་རེ་ཐོན་པའི་དུས་ལུ་རྒྱལ་ཡོངས་ཚོགས་འདུ་གིས་དེའི་འཐུས་མི་ཚུ་གི་གྲས་ལས་ཚོགས་དཔོན་གོང་འོག་བཙག་འཐུ་འབད་དགོ། བཞི་པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལས་ཚོགས་དཔོན་སྦེ་བདག་སྐྱེལ་གནང་ནི། ལྔ་པ། རྒྱལ་ཡོངས་ཚོགས་འདུ་འདི་ལོ་རེ་ལུ་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོ། ཏེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འབྱུང་ཡུལ་སྨན་ལྗོངས་འབྲུག་གི་ཏེ་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་གི་ཐུགས་ལས་འཁྲུངས་པའི་གི་རྩ་ཁྲིམས་ཆེན་པོ་གི་རྩ་ཚན་12པ་འདི་དེ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་དོ་རུང་ཡང་ཆུ་ཚོད་2དང་ཏེ་སྐར་མ་30ལུ་འབད་བ་ཅིན་དོ་རུང་ཡང་ཞབས་ཁྲ་འཐེན་ནི་གི་ལས་རིམ་ཐེངས་གཉིས་པ་འདི་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་འདི་མ་རན་ཚུན་ཚོད་ལུ་ཐུགས་སྤྲོ་བའི་གི་གླུ་གཞས་འདི་ཚུ་ཡང་ཏེ་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་ད་ལྟོ་གི་གླུ་གཞས་ནང་འབད་བ་ཅིན་ད་ལྟོ་གི་ཞབས་ཁྲ་འདི་འབད་བ་ཅིན་ཏེ་ད་ཅི་ཏེ་གླིང་མུ་ཁ་ལས་ཏེ་བསོད་ནམས་དབང་འདུས་ཀྱིས་སྦེ་སངས་རྒྱས་དབང་འདུས་ཀྱིས་སྦེ་གདམ་ཁ་གནང་སྟེ་གི་སྦེ་ཡོད་པའི་གི་གླུ་གཞས་ཏེ་མ་ཎི་དང་རན་སྦེ་ཏེ་འཐེན་ནི་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་རེས་ཏེ་ཚེས་ད་རེས་ཏེ་གཟའ་སྐར་ག་ནི་བ་བཟངམ་གནམ་གང་འབདཝ་ལས་བརྟེན་ཏེ་གི་སྦེ་ཏེ་ཁོ་ར་གིས་ཏེ་ད་ང་བཅས་ར་ཏེ་ཆོས་དང་མཐུན་པའི་གི་ཏེ་ད་རེས་ན་མོ་ལོ་གི་ཤོ་རེ་ཡ་ཟེར་བའི་གི་ཏེ་གླུ་གཞས་འདི་ཕུལ་གེ་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ རྒྱང་བསྒྲགས་ཉན་གསན་མི་ཚུ་གིས་ཐུགས་སྨོན་དང་བཅས་པའི་སྒོ་ལས་སྦེ་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་གེ། འདི་དང་གཅིག་ཁར་ཏེ་ད་ལྟོ་ཚུན་ཚོད་ཏེ་ལས་རིམ་གོ་རིམ་སྒྲིག་སྟེ་གིས་སྦེ་ཕུལ་མི་ཏེ་པདྨ་མགོན་པོ་གིས་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་ལས་ཕར་ཏེ་ངེའི་མཉམ་རོགས་པདྨ་འོད་ཟེར་གྱི་ཁ་ཐུག་ལས་སྦེ་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ཕུལ་གནང་འོང་ཟེར་ཞུ་ནི་ལགས། ལགས་སོ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་འཕགས་མཆོག་སྤྱན་རས་གཟིགས་ཀྱི་ཏེ་བསྟོད་པའི་གི་དབྱངས་ན་མོ་ལོ་ཀེ་ཤྭ་རཱ་ཡ་ཟེར་མི་གི་ཏེ་གླུ་མགུར་མ་འདི་ཏེ་གླིང་བུ་ཁ་ལས་སངས་རྒྱས་དབང་འདུས་ཀྱིས་གདམ་ཁ་གནང་སྟེ་ཡོད་མི་འདི་ཏེ་དེམ་ཅིག་སྦེ་ཕུལ་ཚརཝ་ད་གཅིག་ཁར་ལུ་འཕྲོ་མཐུད་དེ་ར་ཏེ་ཐུགས་སྤྲོ་བ་བྱུང་ནི་གི་དོན་ལུ་ངེ་གི་མིག་ཁ་ལུ་བུ་ཁྱོད་ར་ལས་ཟེར་མི་གི་ཏེ་གླུ་གཞས་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་གསན་གནང་། ལགས་སོ། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་དགེ་ལེགས་གསེར་གྱི་དོན་དུ་ཡོད་པའི་གི་གླུ་གཞས་མ་མཐོང་ལས་ཀྱིས་སྐྱེས་པའི་བུམོ་ཟེར་མི་འདི་ག་ནི་བ་ཐུགས་སྤྲོ་བ་ཆེ་ཏོག་ཏོ་གི་སྒོ་ལས་སྦེ་གསན་ཚརཝ་དང་གཅིག་ཁར་ལུ་ཏེ་ ད་མ་ཆུ་ཚོད་2་དང་སྐར་མ་30་ལུ་འབད་བ་ཅིན་ཞབས་གྲྭ་འཐེན་ནི་གི་ལས་རིམ་ཐེངས་གཉིས་པམ་འདི་ད་ཅི་ཏེ་གོང་ལུ་འགོ་འདྲེན་འཐབ་ས་ལུ་ཡོད་དོ་བཟུམ་སྦེ་ར་ཏེ་དངོས་ཟིན་གྱི་ཐོག་ལས་སྦེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཏེ་འདི་ནང་ལུ་བཅའ་མར་གཏོགས་ནི་གི་དོན་ལུ་འགྲུལ་འཕྲིན་ཨང་གྲངས་འབད་བ་ཅིན་33235132326862326864 ནང་ལུ་འབྲེལ་བ་འཐབ་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་བཀྲ་ཤིས་འགྲུལ་འཕྲིན་ལག་ལེན་འཐབ་མི་ཡོདཔ་འདྲཝ་ཅིག་འབད་བ་ཅིན་77193042277193043 ནང་ལུ་འབྲེལ་བ་འཐབ་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ཞབས་གྲྭ་འཐེན་ནི་གི་ལས་རིམ་འདི་རན་པ་ལུ་སྐར་མ་7་དེ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཆུ་ཚོད་2་དང་སྐར་མ་30་མ་བརྡུང་ཚུན་ཚོད་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་འཇིགས་མེད་དངོས་གྲུབ་དང་ཆ་རོགས་ཚུ་གིས་བཏོན་ཏེ་ཡོད་པའི་གི་གླུ་གཞས་ཝའི་ཝའི་ཁྱོད་བཟུམ་ཧེ་མ་མཐོང་མ་མྱོང་ཟེར་མི་གི་གླུ་གཞས་འདི་ཕུལ་དོ། ཐུགས་དགྱེས་པའི་སྒོ་ལས་གསན་གནང་། ང་ སེལ་ཟེར་མི་གི།